རྗེ་བཙུན་བླ་མ་དམ་པ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་སྐབས་སུ་བབ་པ་བདག་ཅག་ཉི་མ་ལྷོ་ཕྱོགས་པ་ཡོངས་ཀྱི་ད་ཚེ་འདི་ཕྱི་གཉིས་ཀྱི་སྐྱབས་གནས་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་ཏེ་ཁོ་རའི་གི་ཞལ་ནས་གསུངས་བཞག་པའི་གི་ཏེ་རྣམ་པར་ཐར་པ་རང་ཚུལ་ལོ་རྒྱུས་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་གི་འཕྲོ་མཐུད་ལགས། ད་དེ་ཚེ་ང་བཅས་ར་ཨ་ནི་ད་གཞན་འདི་ཚུ་གིས་ཏེ་ད་སྐྱབས་རྗེ་གི་གསུང་ལུ་དགག་པ་རྐྱབ་རྐྱབ་འོང་ནི་མས་ལགས། ད་ང་གིས་ཞུ་དོ་བཟུམ་སྦེ་ཏེ་ང་ར་གིས་འདི་དངོས་སུ་མ་མཇལ་ཟེར་ཞུ་ནི། ཏེ་མ་མཇལཝ་ལས་བརྟེན་ཏེ་གིས་ཏེ་མི་ཨ་ནི་གིས་ཨ་ནི་སྦེ་རྐྱབ་ནུག་ཨ་ནི་ཨ་ནི་སྦེ་འདུག་ཟེར་མི་གི་ཏེ་ཞུ་ནི་གི་སྤོབས་པ་འདི་ང་ལུ་མིན་འདུག་ལགས། ཏེ་ཨིན་རུང་ད་ལྟོ་དེ་ནང་ལུ་ཏེ་ཁྲི་རབས་70པ་ཁོ་ར་གིས་གསུང་དོ་བཟུམ་སྦེ་ར་ཏེ་ལ་ལུ་ཅིག་གིས་ཏེ་ད་དགག་པ་རྐྱབ་པའི་ཡོད་འོང་ནི་མས། ད་ཡང་རང་སྐྱོན་རང་གིས་མཐོང་བ་དེ། འཇིག་རྟེན་ན་སློབ་དཔོན་བཟང་ཤོས་ཤིག་ཡིན་པར་ཧ་གོ། དེ་ཡོད་ན་ཟེར། ད་སྤྱིར་བཏང་གི་རང་གི་སྐྱོན་རང་གིས་མཐོང་མི་འདི་ལཱ་ཁག་འདུག་པ་ཏེ། གཞན་སྐྱོན་ལྟ་ཡི་མི་ཡོད་ཀྱང་། རང་སྐྱོན་ལྟ་ན་མེ་ལོང་དགོས་ཟེར་སྨོ། ད་དཔེ་བཞག་པ་ཅིན་ཕར་ལོགམ་གི་གདོང་གི་དབྱིབས་དེ་བཟུམ་སྦེ་འབད་བཞག་བཅའ་བཞག་ང་བཅས་ར་གིས་མཐོངམ་ད་སྨོ་ལགས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་བློ་རིག་ཡོད་མི་ཁ་བདེ་དྲགས་ཚུ་གིས་རོགས་ཀྱི་མིང་ཏེ་ལ་ལུ་འབད་བཞག་ལུ་བརྟེན་ཏེ་བཏགས། ལ་ལུ་ཞལ་ལུ་བརྟེན་ཏེ་བཏགས། ལ་ལུ་བློ་སླབ་ཐངས་ལུ་བརྟེན་ཏེ་གིས་སྦེ་ཏེ་མིང་རྣམ་པ་སྣ་ཚོགས་ཅིག་ཏེ་འཇིག་རྟེན་ནང་ལུ་དེ་སྦེ་ཏེ་ང་བཅས་ར་བཏགས་མིང་ཏེ་ད་སྒྲ་རྗེས་གྲུབ་བཟུམ་ཅིག་གི་དབང་དུ་བཏང་སྟེ་གིས་སྦེ་ཏེ་དེ་སྦེ་འགྱོ་འོང་བ་སྨོ། ད་ཕྱི་གླིང་ནང་འབད་བ་ཅིན་ནིཀ་ནེམ་ཟེར། ད་ཨ་ནི་སྦེ་སླབ་ནི་ཅིག་འདུག། ད་ཨ་ནི་འབདཝ་ད་ལུ་ཏེ་ད་རང་སྐྱོན་རང་གིས་མཐོང་བ་དེ། འཇིག་རྟེན་ན་སློབ་དཔོན་བཟང་ཤོས་དེ་ཨ་ནི་མས་པ། རང་སྐྱོན་རང་གིས་མཐོང་མི་འདི་ལགས། ད་ཨ་ནི་འབདཝ་ད་ལུ་འཇིག་རྟེན་ནང་ལུ་སློབ་དཔོན་བཟང་ཤོས་ཅིག་ཡིན་པ་ཧ་གོ་ཟེར། དེ་ཡོད་ན་ཆོས་དང་འཇིག་རྟེན་གཉིས་ཀ་ཡི་ཕྱོགས་ནས་ཁྲིམས་དང་འགལ་བའི་ཉེས་པ་དེ་འབྱུང་མི་སྲིད་ཅིང་ཟེར་མི་ད་ཨ་ནི་གནམ་མེད་ས་མེད་མས་ལགས། ཏེ་ག་དེ་སྦེ་སྨོ་ཟེར་བ་ཅིན་རང་གི་སྐྱོན་ནི་རང་གིས་མཐོང་ཚུགས་མི་འདི་སློབ་དཔོན་གྱི་ནང་ནས་སློབ་དཔོན་བཟང་ཤོས། ད་ཕར་ལོགས་མི་གི་སློབ་དཔོན་ཅིག་གིས་ཏེ་རང་ལུ་སླབ་པ་ཅིན་ཏེ་ག་ཅི་སླབ་པའི་སྒང་ལས་ཏེ་ཕ་ཁ་ཆེ་བ་ཅིན་བུ་སྣ་རལ་ཟེར། ཏེ་སློབ་དཔོན་ར་འབད་དེ་འབད་ས་ཅིག་རུང་ག་ཅི་སླབ་པའི་སྒང་ལས་ཏེ་སློབ་ཕྲུག་འདི་སོ་སོ་སྐྱེ་བོ་སྦེ་ཨའོ་ཏེ་ག་ཅི་ན་སློབ་དཔོན་འདི་གིས་ང་ར་མི་ཁ་སྐྱེཝ་མས་མནོ་སྟེ་གིས་སྦེ་སྨོ། ཏེ་ཨ་ནི་བཟུམ་མའི་གི་ཏེ་ཉེས་པ་འདི་ཚུ་ཡང་བྱུངམ་མས། ཏེ་རང་གི་སྐྱོན་འདི་ཏེ་རང་གིས་ཧ་གོ་ཚུགས་པ་ཅིན་ཏེ་ད་འཇིག་རྟེན་ནང་ལུ་ཆོས་ཀྱི་ཁ་ཐུག་ལས་འབད་ས་ཅིག་རུང་དེ་ལས་འཇིག་རྟེན་གྱི་ཁ་ཐུག་ལས་འབད་ས་ཅིག་རུང་ཆོས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ཏེ་ད་རང་གི་འཁྲུལ་པ་རང་གིས་མ་བརྟགས་ན། ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས། དེ་ཕྱིར་རྒྱུན་དུ་རང་གི་འཁྲུལ་པ་ལ། བརྟགས་ནས་སྤོང་བ་རྒྱལ་སྲས་ལག་ལེན་ཡིན་ཟེར། ཏེ་ད་རྒྱལ་སྲས་དངུལ་ཆུ་ཐོགས་མེད་བཟང་པོ་གིས་རྒྱལ་སྲས་ལག་ལེན་ནང་ལུ་གསུངས་ཏེ་གིས་འདུག་སྨོ་ལགས། ད་རྒྱལ་སྲས་ལག་ལེན་ད་རེས་ནངས་པ་ཏེ་ད་རྒྱལ་སྲས་ལག་ལེན་མ་གོ་མི་ག་ཡང་མིན་ནུག། ཏེ་རང་གི་འཁྲུལ་པ་ཟེར་མི་འདི་འཁྲུལ་པ་ཟེར་མི་འདི་སྐྱོན་སླབ་པས། འཁྲུལ་པ་འཁྲུལ་པ་ཟེར། ཨའོ་ཁ་ར་དང་ཁྲག་ཞབས་ཀྱུ་འཁྲུལ་ལ་ལ་འཁྲུལ་ཏེ་སེམས་འཁྲུལ་ནི་རྐྱངམ་ཅིག་ལུ་གོ་ནི་མེན་པ་ཅིན་འཁྲུལ་པ་ཟེར་མི་འདི་ཡང་དག་པ་མ་ཡིན་པ་ཅིག། ཏེ་ད་སྐྱོན་ཅིག་ལུ་ཏེ་འཁྲུལ་པ་ཟེར་སླབ་ཨིན། ད་ཨ་ནི་ང་བཅས་ར་ཆོས་པ་ར་འབད་དེ་འབད་ས་ཅིག་རུང་རང་གི་འཁྲུལ་པ་འདི་རང་གི་སྐྱོན་འདི་རང་གིས་བརྟག་ཞིབ་མ་བྱས་པ་ཅིན་དེ་ལས་ཕྱི་ལས་བལྟ་བ་འབད་ས་ང་བཅས་ར་ཆོས་པ་ཨིན་མནོ་སྡོདཔ་སྨོ། ཏེ་ཆོས་པའི་གི་གཟུགས་སྦེ་གཟུགས་འདི་ཆོས་པའི་གི་གཟུགས་ལཱ་འབད་ཐངས་འདི་ཆོས་མ་ཡིན་པ་ཟེར་བ་ཅིན་ཆོས་དང་འགལ་བ་སྦེ་འགྱོ་མི་འདི་ད་ཨ་ནི་རང་སྐྱོན་འདི་རང་གིས་བརྟག་མ་ཚུགས་པའི་གི་སྐྱོན་ཨིན་པས། ད་ཨ་ནི་ལས་བརྟེན་ཏེ་གིས་སྦེ་ང་བཅས་ར་ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས་ཟེར་མས་པ་ཏེ། ཏེ་རང་གིས་བལྟ་བ་ན་ཟེར་ད་རང་གི་སྐྱོན་འདི་རང་གིས་མི་མཐོང་མས། དེ་ལས་ཏེ་ད་ང་བཅས་ར་བླམ་ཆོསཔ་འདི་ཚུ་གི་དབང་དུ་བཏང་བ་ཅིན་ལགས། ཏེ་ད་བླམ་ཆོསཔ་གིས་ཆོས་དང་འགལ་བའི་ལཱ་འབད་མི་ཏེ་ང་བཅས་ར་ག་གིས་མཐོང་ས་མེད་སྨོ། ད་ཨ་ནི་འབདཝ་ད་ལུ་ཏེ་རང་གིས་རང་གི་སྐྱོན་བལྟ་ས་མེད་ལཱ་ཁག་འདུག་པ། ད་ཨ་ནི་མས། ཏེ་ད་ཆོས་པའི་གཟུགས་ཀྱིས་ཆོས་མིན་བྱེད་སྲིད་པས། དེ་ཕྱིར་རྒྱུན་དུ་རང་གི་འཁྲུལ་པ་ལ། བརྟགས་ནས་ཟེར། ཏེ་ཨ་ནི་ལས་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ལྟ་བུ་ན་བུ་ཏེ་ཕ་རོལ་གྱི་སྐྱོན་འདི་ལུ་བལྟ་ནི་མེན་པ་ཅིན་རང་གི་སྐྱོན་ད་ཆོས་པ་ཡང་དག་པ་ཅིག་ཨིན་པ་ཅིན་ཏེ་རང་གི་སྐྱོན་བལྟ་སའི་སྐབས་སུ་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདི་ཚུ་གི་འཕེལ་ཁ། ད་ང་ལུ་འདོད་ཆགས་ཤས་ཆེན་པོ་འདུག་ག། ཞེ་སྡང་ཤས་ཆེན་པོ་འདུག་ག། ཕྲག་དོག་ཤས་ཆེན་པོ་འདུག་ག། ང་རྒྱལ་ཤས་ཆེན་པོ་འདུག་ག། ད་དེ་ཚུ་ཡང་རང་གིས་རང་བརྟག་དཔྱད་དགོ་པས་ལགས། ད་ང་བཅས་ར་ནད་གཞི་བཟུམ་ཅིག་འབད་བ་ཅིན་དེ་ལས་ཏེ་དྲུང་འཚོ་གིས་ལགཔ་རྩ་བལྟ་སྟེ་ཨའོ་ཁྱོད་མཁྲིསཔ་ཤས་ཆེ། ཨའོ་ཁྱོད་བད་ཀན་ཤས་ཆེ་ཟེར་སླབ་ནི་མས་སྨོ་ལགས། སླབ་ནི་ཡོད། ད་དེ་ཉོན་མོངས་པ་འདི་ཏེ་གཞན་སེམས་ཤེས་པའི་གི་མངོན་ཤེས་ཡོད་པའི་གི་གང་ཟག་ཅིག་གིས་ཏེ་གཟིགས་ན་མ་གཏོགས་ཅིག་པོ་གང་ཟག་ག་གི་རྒྱུད་ལུ་ཉོན་མོངས་པ་ག་ཅི་ཟེར་མི་འདི་ཡོདཔ་ཨིན་ན། ཏེ་ད་ག་ཅི་ཤུགས་ཆེ་ན་འདི་ཏེ་ད་ཕྱེ་ཚུགས་པར་ལཱ་ཁག་ཡོད་ལགས། ཏེ་ལྷག་པར་དུ་རང་གི་རྒྱུད་ལུ་ད་དཔེར་ན་ལུ་འདོད་ཆགས་ཤས་ཆེ་སུ་ཅིག་འདུག་མནོ་བ་ཅིན། ད་འདོད་ཆགས་ཟེརཝ་ད་ལུ་ལྟ་བུ་ན་བུ་ང་གིས་ཞུ་དོ་ལགས། འདོད་ཆགས་ཟེརཝ་ད་ང་བཅས་ར་འཇིག་རྟེན་ནང་ལུ་ཏེ་ཨ་ནི་ཕོ་མོ་གི་ཏེ་འཁྲིག་པ་སྤྱོད་ནི་རྐྱངམ་ཅིག་ལུ་འདོད་ཆགས་ཟེར་གོ་སྟེ་འགྱོཝ་མས་པ། དེ་མེན་མེན་མས་ལགས། འདོད་ཆགས་ཟེར་མི་འདི་འདོད་ཟེར་མི་འདི་བློ་ཡི་གི་འདོད་པ་ཨིན་མས་པ། ཏེ་བློ་ཡི་གི་འདོད་པ་འདི་ག་ལུ་ཆགསཔ་སྨོ་ཟེར་བ་ཅིན་ཡུལ་གཟུགས་ སྒྲ་དྲི་རོ་རེག་བྱ་ཆོས། ད་ཨ་ནི་འདི་ཚུ་ལུ་ཆགས་འགྱོ་མི་ཆ་མཉམ་ར་འདོད་ཆགས་ཨིན་ལགས། མིག་ཏོ་གིས་གཟུགས་ལེགས་ཤོམ་ལུ་ཆགས་ནི། རྣམ་ཅོ་གིས་སྒྲ་སྙན་ཏོག་ཏོ་ལུ་ཆགས་ནི། ལྕེ་གིས་བཞེས་སྒོ་ཞིམ་ཏོག་ཏོ་གུ་ཆགས་ནི། ལྷ་པ་གིས་དྲི་ཞིམ་ཏོག་ཏོ་ལུ་ཆགས་ནི། གཟུགས་ཀྱིས་ཏེ་ང་བཅས་ར་གོ་ལ་འཇམ་ཅུག་ཅུ་དང་ལེགས་ཤོམ་གུ་ཆགས་ནི། ཏེ་ད་ཨ་ནི་འདི་ཚུ་ལུ་ཏེ་འདོད་ཆགས་ཟེར། འདོད་ཆགས་ཟེར་བ་ཅིན་ཨིན་ཅི་མིན་ཅི་ཏེ་དེ་ལས་ཏེ་ང་བཅས་ར་འཇིག་རྟེན་ནང་ངོ་ཚ་སི་སི་སྦེ་བརྩི་མི་འདི་རྐྱངམ་ཅིག་ལུ་མནོ་བསམ་བཏང་ནི་མེན་པར། ད་ཨ་ནི་འབདཝ་ད་ལུ་ཏེ་ཨ་ནི་ལུ་འདོད་ཆགས་ཟེར་སླབ་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ར་རང་གི་འཁྲུལ་པ་འདི་རང་གིས་བཏབ་འདྲཝ་ཅིག་འབད་བ་ཅིན། དེ་ལས་ཏེ་བ་རང་གི་རྒྱུད་ལུ་འདོད་ཆགས་ཤས་ཆེ་མནོ་བ་ཅིན་འདོད་ཆགས་ཀྱི་གཉེན་པོ། ད་ཆོས་ནང་ལུ་འབད་བ་ཅིན་ད་སྤྱིར་བཏང་གི་ཏེ་མ་མདོ་མཚན་ཉིད་ཐེག་པའི་ལུགས་ལྟར་དུ་འབད་བ་ཅིན་དེ་ལས་ཏེ་འདོད་ཆགས་ཀྱི་གཉེན་པོ་ལུ་མི་སྡུག་པ་སྒོམ་ནི། དེ་ལས་ང་བཅས་ར་ཞེ་སྡང་ཤས་ཆེ་མནོ་བ་ཅིན་ཏེ་ཞེ་སྡང་གི་གཉེན་པོ་ལུ་དེ་ལས་ཏེ་བྱམས་པ་སྒོམ་ནི། ད་ཨ་ནི་འདི་ཚུ་ཡོདཔ་ལགས་སྨོ་ལགས། བཟོད་པ་སྒོམ་ནི། ད་ག་ཅི་ལོ། ད་ཞེ་སྡང་ལྟ་བུའི་སྡིག་པ་མེད། བཟོད་པ་ལྟ་བུའི་དཀའ་ཐུབ་མེད་ཟེར་གསུངས་དོ་བཟུམ་སྦེ། ད་ང་ལུ་གཏི་མུག་ཤས་ཆེ་མནོ་བ་ཅིན་ད་གཏི་མུག་གི་གཉེན་པོ་ལུ་དེ་ལས་ཏེ་ང་བཅས་ར་རྟེན་འབྲེལ་གྱི་རྣམ་གཞག་འདི་ཚུ་ཡང་ནས་ཡང་དུ་ཡིད་ལུ་དྲན། ད་ཨ་ནི་སྦེ་འབད་བ་ཅིན་ཏེ་དེ་གི་གཉེན་པོ་ལུ་འགྱོ་བཏུབ་ཟེར། ད་ཨ་ནི་རང་གི་འཁྲུལ་པ་རང་གིས་མ་བརྟགས་ན། ཆོས་པའི་གཟུགས་ཀྱིས་ཆོས་མིན་བྱེད་ཟེར་བས། དེ་ཕྱིར་རྒྱུན་དུ་རང་གི་འཁྲུལ་པ་ལ། བརྟགས་ནས་སྤོང་བ་ཟེར་བའི་སྐབས་སུ་རང་གི་འཁྲུལ་པ་ཟེརཝ་ད་ལུ་ཝའི་ཨིན་གྱི་བཞེས་སྒོ་ཟ་ཐངས་བློ་སླབ་ཐངས་འབད་བཞག་བཅའ་ཐངས་འདི་ག་དེ་སྦེ་འདུག་ག་ཟེར་མི་འདི་འཇིག་རྟེན་གྱི་དབང་དུ་སྨོ། ང་བཅས་ར་ཆོས་ཀྱི་ཁ་ཐུག་ལས་འབད་བ་ཅིན་རང་གི་འཁྲུལ་པ་རང་གིས་བརྟག་ཟེར་མི་འདི་རང་གི་རྒྱུད་ལུ་ཡོད་པའི་གི་ཉོན་མོངས་པ་འདི་ཚུ་ལུ་ཏེ་བརྟག་ཞིང་དཔྱད་དེ་གི་སྦེ་ཉོན་མོངས་པ་ག་ཤས་ཆེ་མནོ་མི་འདི་གི་དེ་གི་གཉེན་པོ་ཏེ་ད་སྟོན་པ་བཀའ་དྲིན་ཅན་གྱིས་གསུངས་བཞག་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབད་ནི། ད་ཨ་ནི་སྦེ་འབདཝ་ད་ལུ་ད་རྒྱལ་སྲས་ལག་ལེན་ནང་པ་འཛུལ་དོ་སྨོ་ཤིག། ད་ཆོས་དང་འཇིག་རྟེན་གཉིས་ཀ་ཡི་ཕྱོགས་ནས། ཁྲིམས་དང་འགལ་བའི་ཉེས་པ་དེ་མི་འབྱུང་ཟེར། ང་བཅས་ཆོས་ནང་ལུ་འབད་བ་ཅིན་ཚུལ་ཁྲིམས་ཟེར་ཁྲིམས། ཆོས་ནང་ལུ་གི་ཁྲིམས་འདི་ཚུལ་ཁྲིམས་འདི་ཨིན་ལགས། ད་འཇིག་རྟེན་ནང་གི་ཁྲིམས་འབད་བ་ཅིན་ཏེ་ད་ཁོ་ཁོ་ར་གི་ཁྲིམས་ཅིག་ཡོདཔ་སྨོ། ཏེ་ད་ཧེ་མ་ཏེ་ཆོས་རྒྱལ་སྲོང་བཙན་སྒམ་པོ་གིས་བོད་ལུ་ཏེ་ད་ཆོས་སྲིད་ཀྱི་བསྟན་པ་ཐོག་མ་བརྩིགས་པའི་སྐབས་ལུ་ཏེ་ལྷ་ཆོས་དགེ་བ་10་དང་མི་ཆོས་གཙང་མ་16་ཟེར། ད་ཨ་ནི་འདི་ཚུ་འཇིག་རྟེན་པའི་གི་ཁྲིམས་མས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་ཏེ་ད་ཁྲིམས་ངོ་མ་འདི་ཕུ་བཏུ་ས་འདི་ཏེ་ད་ན་ཧིང་གཞེས་ཧིང་ལས་ཏེ་ད་མི་དབང་འབྲུག་རྒྱལ་བཞི་པ་གི་ཐུགས་ཀྱི་དགོངས་གཏེར་ལས་འཁྲུངས། ཏེ་ཁོང་ཕྱི་ནང་གི་མཁས་དབང་འདི་ཚུ་གིས་བརྩམས་བཞག་མི་ཏེ་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཨིན། ཏེ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་བ་ཅིན་གྲྭ་ཚང་སོ་ནང་རང་རང་སོ་སོ་གི་བཅའ་ཁྲིམས་ཡོད་ལགས། ད་ང་བཅས་ཀྱི་སྤུངས་ཐིམ་གྲྭ་ཚང་ལྟེ་བ་གིས་གཙོས་པའི་གི་དཔལ་ལྡན་འབྲུག་པའི་གི་ཆོས་སྡེ་འདི་ཚུ་ནང་འབད་བ་ཅིན་ཏེ་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་ཏེ་ཡར་བོད་ལས་ར་བརྩམས་བཞག་བཞག་པའི་གི་ཏེ་བཅའ་ཁྲིམས་བཅའ་ཡིག་ཆེན་མོ། དེའི་གུ་ལུ་ཏེ་ཁ་ཁོག་མནན་པ་ལོག་ཤུལ་ཤུལ་མཁན་ཏེ་རྗེ་མཁན་ཁྲི་རབས་རིམ་བྱོན་འདི་ཚུ་གིས་མནན་པ་འདི་ཚུ་རྐྱབ། ཏེ་ལྷག་པར་དུ་རྗེ་མཁན་ཁྲི་རབས་68་པ་བསྟན་འཛིན་དོན་གྲུབ་ཀྱི་སྐབས་ལས་ཏེ་ད་ང་བཅས་ར་བཅའ་ཡིག་ཆེན་མོ་གི་འཕྲོས་བརྗོད་དེ་ལས་ག་ཅི་ལོ་དམ་པའི་ཆོས་ཀྱི་དགེ་འདུན་སྒྲ་དབྱངས་ཟེར་ནང་ཚུ་བརྩམས་ཏེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ཏེ་ང་བཅས་ར་ཆོས་དང་ཏེ་མཐུན་པའི་གི་ཁྲིམས་ཟེར་ཚུལ་ཏེ་ཁྲིམས་ཟེར་མི་འདི་ཨིན་ཅི་མིན་ཅི་ལྟག་སྒོ་ནང་པ་གཉའ་ཤིང་བཀལ་དོ་བཟུམ་སྦེ་བཀལ། དེ་ལས་ཏེ་ག་ཅི་ག་ཅི་གི་འོག་ཁང་ནང་བཙུགས་ནི་བཟུམ་ཅིག་ལུ་ཁྲིམས་ཟེར་གོ་ནི་མེན་པར་དེ་ཚུ་འདི་ཏེ་ད་ཁྲིམས་སྦོམ་ཏེ་ཉེས་འགེལ་ཀྲི་མི་ནཱལ་ཟེར་སྨོ། ཏེ་ད་སྤྱིར་བཏང་གི་ཁྲིམས་ཟེར་བའི་སྐབས་དེ་ལུ་ཁྲིམས་འདི་མེད་པ་ཅིན་དེ་ལས་མི་འདི་ང་བཅས་ར་འཇིག་རྟེན་ནང་འབད་ས་ཅིག་རུང་མི་མཐུན། ཆོས་དང་འབད་ས་ཅིག་རུང་མི་མཐུན། ཆོས་ནང་ལུ་འབད་ས་ཅིག་རུང་ཆོས་ཀྱི་ཁྲིམས་ཟེར་བའི་སྐབས་སུ་ལུ་ཚུལ་ཁྲིམས། ཚུལ་ཁྲིམས་འདི་ལུ་ད་ང་བཅས་ར་ཏེ་ད་མ་ལ་ཡ་དཔེར་ན་ལུ་སྟོན་པ་བཅོམ་ལྡན་འདས་ཀྱིས་བསྟན་པའི་གི་སྒོ་ར་ཞུ་མི་ཅིག་འབད་བ་ཅིན་དགེ་བསྙེན་གྱི་སྡོམ་པ་ཞུ་བ་ཅིན་དགེ་བསྙེན་གྱི་ཚུལ་ཁྲིམས། རྩྭ་བཞིན་ཆང་དང་བཅས་པ་ལྔ་འདི་སྤང་དགོ་ཟེར། ཐ་ན་གཞན་འདི་ལུ་ཉིན་མཚན་གཅིག་གི་དུས་ཁྲིམས་བསྙེན་གནས་ཡན་ལག་བརྒྱད་པའི་གི་སྡོམ་པ་ཞུ་ཞུ་རུང་དེ་ལུ་དུས་ཁྲིམས་ཟེར་དུས་ཀྱི་ཁྲིམས་ཅིག་ཡོདཔ། ཆུ་ཚོད་24་གི་ད་ཨ་ནཱ་ལུ་འབད་བཏུབ་མ་བཏུབ། ད་ཨ་ནི་དང་འགལ་བ་ཅིན་ད་ཨ་ནི་ཁྲིམས་ཕོགཔ་ཨིན་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་དགེ་ཚུལ་སྡོམ་པ་ཞུ་བ་ཅིན་ཏེ་དགེ་ཚུལ་གྱི་རབ་པ་10་ཟེར། དེ་ལས་ཡང་དགེ་སློང་འབད་བ་ཅིན་དགེ་སློང་གི་འདུལ་ཁྲིམས་250། དེ་ལས་ཡང་དགེ་སློང་མ་ཡི་སྡོམ་པ་འབད་བ་ཅིན་ཏེ་ལ་ལུ་ཅིག་ནང་དགེ་སློང་མ་ཡི་སྡོམ་པ་300་ལྷགཔ་ཅིག་གསུངས་བཞག། ལ་ལུ་ཅིག་ནང་ལུ་དགེ་སློང་མ་ཡི་སྡོམ་པ་500་ལྷགཔ་ཅིག་ཡོད་ཟེར། ད་ཨ་ནི་སྦེ་འདུག། ཏེ་ད་དེ་དང་ཅོག་ར་འཐདཔ་སྦེ་ཏེ་ང་བཅས་ར་བྱང་ཆུབ་སེམས་ནང་འབད་བ་ཅིན་ཏེ་བྱང་ཆུབ་སེམས་དཔའ་ནང་ལུ་ཏེ་ད་རྒྱལ་པོ་ལ་འབྱུང་ནི་ལྟུང་བ་ལོ། བློན་པོ་ལུ་འབྱུང་ནི་ལྟུང་བ་ལོ། དམངས་ཕལ་པ་ལུ་འབྱུང་ནི་ལྟུང་བ་ལོ་ཟེར་ཏེ་བྱང་ཆུབ་སེམས་དཔའི་གི་རྩ་ལྟུང་ཡོད་ལགས། དེ་ལས་ཡང་སྔགས་ནང་འབད་བ་ཅིན་ཏེ་བྱ་བའི་རྒྱུད་ཀྱི་དམ་ཚིག། དེ་བཟུམ་སྦེ་སྤྱོད་པའི་གི་རྣལ་འབྱོར་གྱི་རྣལ་འབྱོར་བླ་མེད་ཀྱི་རྒྱུད་ཀྱི་དམ་ཚིག། ད་གཙོ་བོ་ཆ་མཉམ་ཚུ་མདོར་བསྡུ་བ་ཅིན་ཏེ་དེ་ལས་ག་ཅི་ལོ་རྩ་ལྟུང་14་དང་སྦོམ་པོ་བརྒྱད་ཟེར། ད་ཨ་ནཱ་ལུ་འདུཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ག་ཅི་ལོ་སྤྱིར་བཏང་གི་ད་ང་བཅས་ར་ཆོས་ཀྱི་ཁ་ཐུག་གི་ཁྲིམས་འདི་ཨ་ནི་འདི་ཚུ་ཨིན་མས་པ་ལགས། ཏེ་ཚུལ་ཁྲིམས་ཟེར་ཚུལ་ཟེར་མི་འདི་ ཚུལ་བཞིན་དུ་ལག་ལེན་བསྟར་དགོ་མི་འདི། ད་ཨ་ནི་ཁོ་ར་སྟོན་པ་བཅོམ་ལྡན་འདས་ཀྱིས་ག་དེ་སྦེ་གསུངས་ནུག་གོ། ཨ་ནི་གི་རྗེས་སུ་ཏེ་ད་འཇུག་པ་ཅིན་དེ་ལུ་ཚུལ་ཟེར། ཨའོ་ད་ང་བཅས་ར་མི་རེ་འབད་ཟེར་ཅི་རུང་ཏེ་རོགས་དེ་ནང་གི་ལམ་ལུགས་ཅིག་ཡོད། ཨ་ནི་ད་ཏེ་ད་ཁྲིད་དེ་འབད་བ་ཅིན་ཨའོ་རོགས་མི་འདི་ཚུལ་དང་མཐུན་ཏོག་ཏོ་ཅིག་མས་ཟེར། ལཱ་ག་ཅི་འབད་རུང་ཚུལ་དང་མཐུན་ཏོག་ཏོ་སྦེ་འབདཝ་མས་ཟེར་མི་འདི་ཨ་ནི་ལམ་ལུགས་ལས་མ་འགལ་བར་འབད་འགྱོ་བ་ཅིན་ཚུལ་མཐུན་ཟེར་སླབ་མས། ཏེ་ལམ་ལུགས་ལས་འགལ་ཁྲིམས་དང་འགལ་འབད་བ་ཅིན་དེ་ལས་ཏེ་ཚུལ་དང་འགལ་བ་ཚུལ་དང་མི་མཐུན་པ་ཚུལ་མིན་གྱི་བྱ་སྤྱོད་ཟེར་དེ་སྦེ་རྩིས་འགྱོཝ་ཨིན་མས་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ཆོས་ཀྱི་ཁ་ཐུག་ལས་ད་ང་བཅས་འཇིག་རྟེན་གྱི་ཁ་ཐུག་ལས་འབད་རུང་ཏེ་ད་འཇིག་རྟེན་ནང་གི་ཁྲིམས་རྒྱལ་ཁབ་རང་རང་སོ་སོ་ནང་གི་ཁྲིམས་སོ་སོ་ཡོད་ལགས། འཛམ་གླིང་སྤྱི་གི་ད་རེས་ནངས་པ་འཛམ་གླིང་སྤྱི་གི་ཨིན་ཊར་ནེ་ཤ་ནཱལ་གྱི་ལོ་ཟེར་འདུག་པ་སྨོ། ད་ཨ་ནི་གི་འཛམ་གླིང་སྤྱི་གི་འགྲོ་སྟངས་ཀྱི་ཏེ་ཁྲིམས་ལུགས། ད་རྒྱལ་ཁབ་དེ་གི་མི་སེར་གྱི་རྒྱལ་ཁབ་རང་རང་སོ་སོ་གི་ཁྲིམས་ལུགས། རྒྱལ་ཁབ་རང་རང་སོ་སོ་ནང་ལུ་ཡང་ཏེ་ལ་ལུ་ཅིག་ནང་ལུ་རོགས་ཆོས་ལུགས་ཀྱི་རྗེས་སུ་འབྲང་སྟེ་གི་སྦེ་ཏེ་བརྩམས་བཞག་བཞག་པའི་གི་ཁྲིམས་ཏེ་ལེ་ཤ་ཅིག་འདུག་པ། དཔེ་བཞག་པ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཆོས་དང་མཐུན་པའི་གི་ཁྲིམས་ཏེ་མང་ཆེ་བ་ཏེ་ཆོས་དང་མཐུན་པའི་གི་ཁྲིམས་ཨིན་མས་པ་ཏེ་ཨིན་མས། ཏེ་ཆོས་དང་མཐུན་པའི་གི་ཁྲིམས་སྲོག་གཅོད་པ་མ་བྱིན་པ་ལེན་པ་འདོད་པས་ལོག་པར་གཡེམ་པ་ད་ཨ་ནི་འདི་ཚུ་ང་བཅས་ར་ཕར་མི་དགེ་བ་བཅུ་ཏེ་ཆོས་ཀྱི་ནང་ལས་ཏེ་སྡིག་པ་སྦེ་གསུངས་ཏེ་ཡོད། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིན་མི་བསད་ད་པ་ཅིན་དེ་དང་འཁྲིལ་འཁྲིལ་བའི་གི་ཁྲིམས། ཨརཝ་རྐུ་ཁྱེར་བ་ཅིན་དེ་དང་འཁྲིལ་འཁྲིལ་བའི་གི་ཁྲིམས། རོགས་ཀྱི་ཏེ་ཆ་རོགས་གཉེན་གྲོགས་ཕོ་མོ་ག་ཅི་ར་ཨིན་རུང་འབད་དེ་འབད་ས་ཅིན་རུང་རྐུ་བ་ཅིན་དེ་གི་ཉེས་ཁྲིམས། བར་ན་ལུ་བརྡབ་རྐྱབ་པ་ཅིན་དེ་གི་ཉེས་ཁྲིམས། ཤོབ་རྐྱབ་པ་ཅིན་རྫུན་རྐྱབ་པའི་གི་ཉེས་ཁྲིམས། ད་ཨ་ནི་འདི་ཚུ་ཡོདཔ། ཨ་ནི་འདི་ཚུ་ཏེ་ཆོས་དང་མཐུན་པའི་གི་ཁྲིམས། ཏེ་འཇིག་རྟེན་ནང་ཡང་ཏེ་ང་བཅས་ར་ཏེ་དེ་དང་བསྟུན་ཏེ་གི་སྦེ་འབད་བ་ཅིན་ཏེ་འཇིག་རྟེན་པའི་གི་ཡང་དག་པའི་གི་ལྟ་བ་ཟེར་སླབ་ཨིན། ད་ཨ་ནི་སྦེ་འབདཝ་ད་ལུ་ད་རྩ་བ་འདི་ལགས། ཚུར་མདོར་བསྡུ་བ་ཅིན་ད་ང་ཚིག་གཅིག་གུ་ལུ་ཏེ་ད་ཉ་དགུ་བཤདཔ་ཟེར་མི་འདི་ཨིན་མས། ཏེ་ད་ང་བཅས་ར་རང་སྐྱོན་འདི་རང་གིས་ཤེས་ཚུགསཔ་འདྲཝ་ཅིག་འབད་བ་ཅིན་ཨ་ནི་མས་པ་ལགས། ངོ་མ་འདི་རང་གི་སྐྱོན་འདི་མཐོང་ཚུགས་པ་ཅིན་དེ་ལས་ཏེ་ང་བཅས་ར་རྒྱལ་ཁབ་ལུ་ཡང་མི་འདི་གིས་ཕན་ཐོགས་ལགས། མི་སྡེ་ནང་ལུ་ཡང་ཕན་ཐོགས། དེ་བཟུམ་སྦེ་ང་བཅས་ར་ཆོས་སྡེ་ནང་འབད་དེ་འབད་ས་ཅིག་རུང་ཡང་ལྟ་ལ་བ་བཞུགས་མི་གི་བླམ་སློབ་དཔོན་མཁན་པོ་དགེ་བཤེས་གཉེན་ག་ར་ཨིན་རུང་ཁོང་རའི་སྐྱོན་འདི་ཁོང་ར་གིས་མཐོང་མི་ཅིག་འབད་བ་ཅིན་ཨ་ནི་གིས་ཏེ་གནམ་མེད་ས་མེད་ཀྱི་བསྟན་པའི་གི་མཛེས་རྒྱན་བསྟན་པའི་གི་མིག་རྒྱན་ལུ་ཕན་མས་པ། ཨ་ནི་སྦེ་འབདཝ་ད་ལུ་ཏེ་ད་ཆོས་དང་འཇིག་རྟེན་གཉིས་ཀའི་ཕྱོགས་ནས་ཏེ་ད་ཁྲིམས་དང་འགལ་བའི་ཉེས་པ་དེ་འབྱུང་མི་སྲིད་ཅིང་ཟེར་མས་པ། ད་ཨ་ནི་ད་རྩ་བ་ར་རང་སྐྱོན་འདི་རང་གིས་ཤེསཔ་འདྲཝ་ཅིག་འབད་བ་ཅིན་ད་ཨ་ནི་རང་སྐྱོན་རི་བོ་ཙམ་ཡང་ཁོང་དུ་སྦས། གཞན་སྐྱོན་ཏིལ་འབྲུ་ཙམ་ཡང་མཚང་ནས་འབྲུ་ཟེར། ཏེ་ཨ་ནི་སྦེ་འབད་དེ་འོང་པ་ཅིན་རང་གི་སྐྱོན་འདི་རི་བཟུམ་ཅིག་ཡོད་དེ་འབད་ས་ཅིག་རུང་དེ་སྦ་བཞག། རོགས་ཀྱི་སྐྱོན་འདི་ཏིལ་འབྲུ་གཅིག་ཡང་མེད་དེ་འབད་ས་ཅིག་རུང་དེ་ལས་ཏེ་དེ་གདོང་ཁར་སྟོན། ད་ད་རེས་ནངས་པ་ལྷག་པར་དུ་ང་བཅས་ར་ད་ང་བཅས་འབྲུག་རྒྱལ་ཁབ་ནང་འདི་ལེ་ཤ་དྲག་པས་ལགས། ཏེ་སྲིད་ཕྱོགས་ཀྱི་ཁ་ཐུག་ལུ་འབད་ས་ཅིག་རུང་གཅིག་གཅིག་གིས་སྐྱོན་བརྗོད་གནམ་མེད་ས་མེད་མི་འབད་བས། ད་ང་བཅས་ར་གི་ཁྱིམ་ཚང་རྒྱལ་ཁབ་བཟུམ་ཚུ་ནང་ཚར་ཅིག་བལྟ་མས་ཏེ། སྲིད་ཕྱོགས་ཀྱི་ཁ་ཐུག་འབད་སྒང་ལས་གཅིག་གིས་གཅིག་གི་སྐྱོན་གནམ་མེད་ས་མེད་ཀྱི་སློང་སྟེ་གི་ཏེ་མ་པ་སྐྱོན་མེད་མི་གི་མི་ཏེ་ང་བཅས་ར་འཇིག་རྟེན་ནང་མི་སྲིད་ལགས། ག་ར་སོ་སོ་སྐྱེ་བོ་ཨིན། ཉོན་མོངས་པའི་གི་ཏེ་གཞན་དབང་དུ་གྱུར་པ་ཨིན། ཏེ་ད་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་འདུག། མི་ལུ་སྐྱོན་མེདཔ་དང་ཤིང་ལུ་འཛེབ་མེདཔ་ག་ཏེ་ཡོད་ཟེར་སླབ་དོ་བཟུམ་སྦེ་ར་ཨིན། ད་ཨ་ནི་སྦེ་འབདཝ་ད་ལུ་ད་ངོ་མ་འདི་ལགས། ཏེ་ད་རང་སྐྱོན་འདི་རང་གིས་མཐོང་ཚུགས་མི་འདི་གནམ་མེད་ས་མེད་ལཱ་ཁག་འདུག་པ། ཡོན་ཏན་ག་དེམ་ཅིག་མཁས་རུང་རང་གི་སྐྱོན་འདི་རང་གིས་མཐོང་མི་དཀོན་དྲགས་མས་ལགས། དེ་བཟུམ་སྦེ་མི་འཇོན་ཐབས་ག་དེམ་ཅིག་ཡོད་རུང་རང་གི་སྐྱོན་འདི་རང་གིས་མཐོང་མི་གི་ཏེ་ད་གནམ་མེད་ས་མེད་ཀྱི་ལཱ་ཁག་འདུག་པ། ཨ་ནི་འབདཝ་ད་ལུ་རང་སྐྱོན་འདི་རང་གིས་མཐོང་མི་གི་མི་ཅིག་ཡོད་པ་ཅིན། རང་གི་སྐྱོན་རང་གིས་བརྟག་ཞིང་དཔྱད་ཤེས་པའི་གི་བློ་ཤེས་རབ་དང་ལྡན་པ་ཅིག་རྣམ་དཔྱོད་དང་ལྡན་པ་ཅིག་ཨིན་པ་ཅིན་ཏེ་ང་བཅས་ར་ཆོས་ནང་འབད་ས་ཅིག་རུང་ཆོས་ཀྱི་ཚུལ་ཁྲིམས་འདི་ཚུ་དང་མི་འགལ། འཇིག་རྟེན་ནང་འབད་དེ་འབད་ས་ཅིག་རུང་འཇིག་རྟེན་པའི་གི་ཁྲིམས་དང་འགལ་བ་མེད་པ། ཏེ་ད་དེ་དག་གི་ཉེས་པ་དེ་འབྱུང་མི་སྲིད་ཟེར་མས། དེ་འབདཝ་ད་ལུ་འོན་ཀྱང་ཟེར་མི་འདི་ད་ཨིང་ལིཤ་ནང་འབད་བ་ཅིན་བཊ་ཟེར་མི་འདི་མས་པ་ཏེ་སྨོ་ཤིག། ད་ཨ་ནི་མས། ད་ཨ་ནི་འབདཝ་ད་ད་རྒྱ་གར་སྐད་ལས་མ་སོང་བ་ཅིན་ཏེ་རྒྱ་གར་ཚུ་གིས་སླབ་པའི་ད་ཁོ་ཨ་ནི་ཨ་ནི་སྦེ་ཨིན་ཨ་ནི་ཨ་ནི་སྦེ་ཨིན་ཟེར་ལེ་ཀེན་ཟེར་བཙུགས་ནི་འདུག་པ་སྨོ་བར་ན་ལས། ད་ཨ་ནི་བཟུམ་སྦེ་ཏེ་འོན་ཀྱང་སྐྱོན་མཐོང་ཙམ་ལས་དེ་ཐམས་ཅད་སྤོང་ཐུབ་པ་ནི་ཤིན་ཏུ་དཀའ་ཟེར། ད་སྐྱོན་མཐོང་མི་འདི་ཡོད། དེ་འབདཝ་ད་ལུ་སྐྱོན་མཐོངམ་ཅིག་དེ་སྐྱོན་ཨིན་པ་ངོས་ཟིན་ཏེ་སྤང་ཚུགས་མི་ཡོད་ག་ཟེར་བ་ཅིན་སྐྱོན་ཨིན་པ་འདི་ཤེས། དེ་འབདཝ་ད་ལུ་དེ་སྤང་ཚུགས་པ་ལཱ་ཁག་ཡོད་ཟེར་མས་པ་ཏེ། ད་དེ་ང་བཅས་ག་ཅི་སྨོ་ཟེར་བ་ཅིན་ཏེ་ད་དེ་ཡང་ནས་ཡང་དུ་ང་བཅས་ར་ཏེ་ངན་གོམས་ལུ་ཤུགས་ཆེ་སོང་སྟེ་ཏེ་གོམས་པ་ཟེར་མི་འདི་ཏེ་ད་གནམ་མེད་ས་མེད་ལཱ་ཁག་འདུག་པ་ཏེ་ལགས། ཉོན་མོངས་གོམས་ན་གཉེན་པོས་བཟློག་དཀའ་ཡི་ཟེར་སྨོ། ད་དེ་གོམས་ར་གོམས་ཚར་ཞིནམ་ལས་ད་དེ་ང་བཅས་ར་རང་བཞིན་ཤུགས་ཀྱིས་ད་ཨ་ནི་གུ་འོང་མི་ག་ལས་དེ་ལས་ཏེ་དེ་ཐམས་ཅད་སྤོང་ཐུབ་པ་ནི་ཤིན་ཏུ་དཀའ་བར་སེམས་ཟེར། ཏེ་ཆ་མཉམ་སྤང་ཚུགས་པ་ཅིན་འདི་ཏེ་སོ་སོ་སྐྱེ་བོ་མེན་མས་སྨོ། ཏེ་ཆ་མཉམ་ར་འཕགས་པ་ བྱང་ཆུབ་སེམས་དཔའ་ཡང་ན་དགྲ་བཅོམ་པ་ཡང་ན་སངས་རྒྱས་ཨིན་དགོ་པས་པ། ད་དེ་ང་བཅས་ར་ནཱ་ཆ་མཉམ་ར་སོ་སོ་སྐྱེ་བོ་ཨིན་ལགས། ཏེ་ད་རང་གི་སྐྱོན་དང་པ་དང་པ་ཅིག་གིས་རང་གི་སྐྱོན་འདི་རང་གིས་སྐྱོན་སྦེ་མི་མཐོང་། རང་གི་སྒྱིད་པ་ཨ་ཝ་ཤེཝ་མི་མཐོང་མ། ཏེ་ད་རོགས་ཀྱིས་ག་ཅི་ཨིན་ན་ཟེར་སླབ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་ཨིན་མས། ཏེ་ད་དེ་ག་དེམ་ཅིག་སྦེ་སྐྱོན་འདི་མཐོང་སྟེ་འབད་དེ་འབད་ས་ཅིག་རུང་དཔེ་བཞག་པ་ཅིན་ཆང་ལུ་ཤུགས་ཐལ་མི་འདི་ཚུ་ཆང་འདི་སྐྱོན་ཨིན་ཟེར་ཤེས་པ་ཏེ། དེ་འབདཝ་ད་དེ་ཕྲང་ཕྲང་སྤང་མི་ཚུགས་པས་མེན་ན། དེ་ལུ་ཤུགས་གོམས་ཚར་ནི་འདི་གིས། དེ་བཟུམ་སྦེ་ང་བཅས་ར་སྨྱོ་རྫས་ལུ་ཤུགས་ཐལ་མི་འདི་ཚུ་སྨྱོ་རྫས་འདི་སྐྱོན་ཨིན་པས་ཟེར་ཧ་གོ་ཡོདཔ་ཏེ། མི་ཚེ་མེདཔ་བཏངམ་མས་ཟེར། དེ་འབདཝ་ད་དེ་ལུ་ཧ་ཅང་གི་གོམས་ཚར་ནི་འདི་གིས་ཕྲང་ཕྲང་བཀག་མི་ཚུགས་པས་པ་ཏེ། ད་ཨ་ནི་བཟུམ་སྦེ་ང་བཅས་ལེ་ཤ་ཡོད་ལགས། ངན་གོམས་འདི་བྱ་བ་ངན་གོམས་འདི་ཏེ་ད་ཤུགས་ཆེ་སོང་པ་ཅིན་དེ་ལས་ལྡོག་པ་འདི་གནམ་མེད་ས་མེད་དཀའ་བ་ཨིན་པས་པ་ད། ཨ་ནི་འབདཝ་ད་ལུ་དེ་ཐམས་ཅད་སྤོང་ཐུབ་པ་ནི་ཤིན་ཏུ་དཀའ་བར་སེམས་ཟེར། ལྷག་བསམ་བཟང་པོ་གསེར་དང་འདྲ་བ་ཡོད་ཀྱང་ཟེར། ད་ང་བཅས་ར་གཙོ་བོ་ལྷག་པའི་གི་བསམ་པ་ཟེར་མི་འདི་ཡང་དོན་དག་སྦོམ་ས་ལས་མནོ་བསམ་བཏང་པ་ཅིན་གནམ་མེད་ས་མེད་ཀྱི་ཏེ་ད་རུང་ཡང་བྱང་ཆུབ་སེམས་དཔའ་འདི་ཚུ་གི་སེམས་བསྐྱེད་བླ་ན་མེད་པ་ལུ་འགྱོ་ནི་ཡོད་ལགས། ད་ང་བཅས་ར་འཇིག་རྟེན་ནང་ལུ་གོ་བ་སྟབས་བདེ་ཏོག་ཏོ་སྦེ་ཏེ་གོ་ནི་གི་དབང་དུ་བཏང་པ་ཅིན་ལྷག་ཟེར་མི་འདི་ད་ལྷག་བསམ་ཟེར་བའི་སྐབས་འདི་ལུ་ཏེ་ད་རེས་ནངས་པ་དེ་བཟུམ་མའི་གི་ལས་འགུལ་འདི་ཚུ་ཡང་འདུག་སྨོ་རོ། མི་ཨ་ནི་མེདཔ་ཐལ་ཐལཝ་འདི་ཚུ་བཅོ་ཁ་རྐྱབ་མི་གི་ཏེ་ལྷག་བསམ་གྱི་ལས་འགུལ། ད་ཨ་ནི་བཟུམ་སྦེ་ང་བཅས་ར་ལྷག་ཟེར་མི་འདི་ལྷག་པ་ཅིག་ཏེ་ད་ཕར་གཞན་ལས་ལྷགཔ་ཅིག་དགོ་པས། ཏེ་ད་ཨ་ནི་ག་ཅི་ལྷག་དགོཔ་སྨོ། བསམ་ཟེར། བསམ་པ་འདི་ལྷག་དགོ་མས། བསམ་པ་འདི་ག་དེ་སྦེ་ལྷག་ནི་སྨོ་ཟེར་བ་ཅིན་བཟང་ཟེར་གོ་ལས་བཟང་པོ་འདི་མངམ་སྦེ་དགོ་པའི་གི་ལོ་རྒྱུས་མས་པ། བསམ་པ་བཟང་ངན་གཉིས་ཀྱི་ནང་ནས་བཟང་པོ་འདི་མངམ་སྦེ་ཡོད་པ་ཅིན་དེ་ལུ་ལྷག་བསམ། ཏེ་རང་དོན་དང་གཞན་དོན་གཉིས་ཡོད་པའི་གི་ནང་ལས་གཞན་དོན་གྱི་མནོ་བསམ་འདི་མངམ་སྦེ་ཡོད་པ་ཅིན་ཏེ་ལྷག་བསམ་ཟེར། ཏེ་ལྷག་བསམ་ལྷག་བསམ་ཟེར་བའི་འདི་མི་གིས་ལེ་ཤ་གིས་སླབ་མས་ཏེ། ད་ང་གཞན་འདི་དེ་མི་འབད་ས། དེ་འབདཝ་ད་ཏེ་ང་ཡང་ད་ཨ་ནི་ལུ་ལྷག་བསམ་ཅིག་ཡོད་པས་ཟེར་སྨོ། ད་ཨ་ནི་འབདཝ་ད་ལུ་ཁོ་ལྷག་ཟེར་མི་འདི་མནོ་བསམ་གཞན་ལས་འདི་ཁོ་ཨ་ཙི་ཅིག་ཁྱད་དུ་འཕགས་པ། ཏེ་ལྷག་པ། ཏེ་ད་དེ་ཏེ་བསམ་པ་འདི་མས། རང་གི་བསམ་སེམས་ཀྱི་མནོ་བསམ་བཏང་ཐངས་འདི་དེ་བཟང་པོ་ཅིག་ལུ་ཏེ་ཁ་བསྒྱུར་ཏེ་གི་སྦེ་ཏེ་མནོ་བསམ་བཏང་སྟེ་གི་འགྱོ་ཡི་ག་ལས། ད་ཨ་ནི་ལུ་ལྷག་བསམ་ཟེར། དཔེ་བཞག་པ་ཅིན་ད་ང་བཅས་ར་ད་རེས་ནངས་པ་ཏེ་མི་སྡེ་ནང་འབད་དེ་འབད་ས་ཅིག་རུང་ག་ཏེ་ར་འབད་དེ་འབད་ས་ཅིག་རུང་ཆོས་སྡེ་ནང་འབད་དེ་འབད་ས་ཅིག་རུང་ལྷག་བསམ་མེད་པའི་སྐྱོན་འདི་གིས་དེ་ལས་གནམ་མེད་ས་མེད་སྐྱེ་ས་སྐྱེཝ་མས་ལགས། ལྷག་བསམ་འདི་ར་ཡོད་པ་ཅིན་ཏེ་གནམ་མེད་ས་མེད་ཉེན་ཁ་ཆུང་དྲགས་སྦེ་འོངམ་མས་པ། ད་དཔེ་བཞག་པ་ཅིན་ལགས། གཞུང་གིས་མི་སེར་ལུ་ཏེ་གནམ་མེད་ས་མེད་ཀྱི་སྐྱིད་སྡུག་ད་ཧེ་མ་དང་ཕུ་དང་ཕྱད་པའི་དང་ཕུ་འབད་བ་ཅིན་ཁྲལ་འུ་ལག་གིས་སྨོ། ཏེ་གནམ་མེད་ས་མེད་ཀྱི་མི་ལྡབ་གཅིག། དེ་ལས་ཏེ་ད་དགའཝ་སྐྱིདཔ་མེདཔ་བཟོཝ་མས། ད་རེས་ནངས་པ་བཟུམ་ཅིག་འབད་བ་ཅིན་ད་གཞུང་ཞབས་མི་དབང་མངའ་བདག་རིན་པོ་ཆེ་ལས་འགོ་བཙུགས་ཏེ་གི་སྦེ་ད་མི་སེར་ལུ་ག་དེམ་ཅིག་རྒྱབ་སྐྱོར་འབད་དེ་ལགས། རྒྱབ་སྐྱོར་འབདཝ་ད་ལུ་ད་མི་སེར་ལུ་དགོ་ནི་འདི་ག་ཅི་སྨོ་ཟེར་བ་ཅིན་མི་སེར་སྤྱིར་བཏང་གི་ལོངས་སྤྱོད་ནི་གི་ལོངས་སྤྱོད་འདི་ཚུ་ག་རི་གི་ལམ་གློག་མེ་ཆུ་ད་ཨ་ནི་འདི་ཚུ་གནམ་མེད་ས་མེད་ལག་ཤུ་རི་ཟེར་གནམ་མེད་ས་མེད་ཡར་རྒྱུ་ཕྱུག་པས་ཟེར་མནོ་བསམ་མེད་པར་སྤྱིར་བཏང་ལུ་ང་བཅས་ར་ཉེ་བར་མཁོ་བ་མེད་པ་ལགས། ད་རེས་ནངས་པ་ད་ག་རི་གི་ལམ་མེད་པ་ཅིན་ཡར་རྒྱས་ཀྱི་རྩ་བ་མེད། གློག་མེ་མེད་པ་ཅིན་ལཱ་ག་ནི་འབད་མི་ཚུགས་པས། འཐུང་ཆུ་མེད་པ་ཅིན་གཡུས་དེ་ནང་ལུ་སྡོད་མི་ཚུགས་པས། ཞིང་ཆུ་མེད་པ་ཅིན་ཐོག་མི་ཐོབ་པས་ཟེར། ད་ཨ་ནི་འབདཝ་ད་ལུ་ད་གཞུང་གིས་དེ་ཚུ་གི་ལས་འགུལ་ཅིག་བཙུགས་ཏེ་བྱིནམ་མས་པ་ལགས། བྱིནམ་ད་ལུ་མེདཔ་འདི་ང་བཅས་ར་མི་སེར་གྱིས་ར་བཏངམ་མས་པ་ཏེ། ལམ་ཅིག་བསལ་བཞག་པ་ཅིན་ལམ་འདི་ང་བཅས་ར་མི་སེར་གྱིས་ར་མེདཔ་བཏང་མི་ལགས། ལ་ལུ་ཅིག་ཏེ་ལམ་གྱི་ལཱ་འབད་མི་ཀོན་ཊེཀ་ཊར་ལུ་ཧིང་གིས་འབད་གེ་ཟེར་ཨིན་མས། ཁོ་ལུ་གུས་ཅིག་བཀལ་གེ་ན་ཟེར། ཏེ་དོ་བདག་ཁྱིམ་ཡོད་རུང་ཨརཝ་བརྐུ་འབག། གནམ་མེད་ས་མེད་ཀྱི་ཉེས་པ་ལགས། རྒྱལ་ཁབ་ཀྱི་རྒྱུ་ནོར་ཨརཝ་བརྐུ་སྨོ་ཤིག། དེ་བཟུམ་སྦེ་རོགས་ཀྱིས་ལམ་ཅིག་ལེགས་ཤོམ་སྦེ་སྟོན་བཞག་པ་ཅིན་དེ་སྤོ་བཀོ། ག་རི་དང་བདའ་འགྱོ་བ་གིས་དེ་ལས་ཏེ་གནམ་མེད་ས་མེད་ཤུགས་གུ་བཀལ་བདའ། ཏེ་མནོ་ཚད་དྲན་ཚད་སྦེ་ལམ་འདི་མེདཔ་བཏངམ་མས་ལགས། ང་གིས་ཨ་ནི་སྦེ་བལྟཝ་ད་ལུ་ལགས། ད་གློག་མེ་ཅིག་ཡོད་པ་ཅིན་རང་གི་ཁྱིམ་ནང་གི་གློག་མེ་ཨིན་པ་ཅིན་གནམ་མེད་ས་མེད་བདག་འཛིན་འབད། ད་ལམ་བདའ་གི་སི་ཊི་རིཊ་ལའིཊ་སླབ་མས་སྨོ། ཡོད་པ་ཅིན་དེ་ལས་ཏེ་དེ་ཐབ་ཏོ་བཀོ་ར་ས་ལུ་བཀོ། བོལ་བཀྲུམ་ས་ལས་བཀྲུམ། ད་ཨ་ནི་ལགས་ལྷག་བསམ་མེད་པའི་གི་རྟགས་ཨིན་མས་པ་ཏེ། ཏེ་བསམ་པ་ངན་པའི་གི་ནང་ལས་ངན་པ། དེ་བཟུམ་སྦེ་ད་འཐུང་ཆུ་ཅིག་ལེགས་ཤོམ་སྦེ་བཙུགས་བཞག་པ་ཅིན་དེ་ལས་ཏེ་རང་རང་སོ་སོ་སྒེར་ལུ་བེད་སྤྱོད་བཏང་ནི་མནོ་བསམ་བཏང་སྟེ་གི་སྦེ་ཏེ་གཞུང་གིས་རུང་ཊེང་ཀི་ལེགས་ཤོམ་ཅིག་རྐྱབ་བཞག་པ་ཅིན་དེ་མགུ་ལས་སྤོ་མཇུག་ལས་སྤོ་བར་ན་ལས་དོང་དཔེ་ལྟ་ཨིན་མས། ད་ཨ་ནི་སྦེ་འབད། ད་ནམ་ཚུན་ཚོད་ཀྱི་ནང་འཁོད་ནང་ལུ་མནོ་བསམ་བཏང་པ་ཅིན་ཏེ་གཞུང་གིས་འབད་ཚར་ནི་སྨོ་ཏེ། ཨིན་མས། ད་ནཱ་ད་མི་མནོ་བསམ་བཏང་པ་ཅིན་ཏེ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ ག་ཡ་ར་འབད་དེ་འབད་ས་ཅི་རུང་རང་གིས་འདི་རང་གིས་འབད་མནོ་བསམ་བཏང་སྟེ་གི་སྦེ་ཏེ་འབད་དོ་བཟུམ་སྦེ་ར་སྤྱིར་བཏང་གི་རྒྱུ་ནོར་འདི་ལུ་དེ་སྦེ་མནོ་བསམ་བཏང་བ་ཅིན་ལགས། དེ་ལས་རྒྱལ་ཁབ་ནང་ལུ་གྱོང་གནམ་མེད་ས་མེད་མི་འོང་ནི་མས་པ། ད་དུས་ཅི་བསལ་བཞག་མི་ལམ་སྲང་སྤེལ་མ་བཏུབ་མི་འདི་ག་ཅི་སྨོ། ཨ་ནི་ལམ་བདའ་སྟེ་འགྱོ་མི་གི་མི་འདི་ཚུ་གི་བྱ་སྤྱོད་ལུ་བརྟེན་ཏེ་འབད་དེ་འབད་དེ། ཨིན་མས། ད་ག་རི་སྦོམ་མ་བདའ་ཟེར་བ་ཅིན་དེ་ལས་ག་རི་སྦོམ་བདའ་ཨིན་སྨོ། དེ་ལས་ཏེ་ཨ་ནི་སྦེ་མ་འབད་ཟེར་བ་ཅིན་དེ་སྦེ་རོགས་ཀྱིས་ཡར་ལས་མར་གཡོང་ཅིག་བསལ་བཞག་པ་ཅིན་དེ་ལས་ཏེ་དེ་སྤོ་བཀོ་ཨིན་མས། ལམ་འགྱོ་བའི་ཞོར་ཁ་ལུ་རྡོ་ཐུག་ཅིག་ཨིན་རུང་རྐྱབ་ད། ཏེ་ཨ་ནི་སྦེ་མ་འབད་ས་ས་ཁྱད་མེད། དེ་གཞུང་གིས་མེན། གཞུང་གིས་བཟོ་འོང་ཏེ་ཟེར་ཨིན་མས། ད་ཨ་ནི་ང་བཅས་ར་གི་སྐྱོན་ག་ཅི་སྨོ། ང་བཅས་ལུ་ལྷག་བསམ་ཟེར་མི་འདི་མེད་པའི་གི་སྐྱོན་འདི་ཨ་ནི་སྦེ་འོང་མི་ལགས། ད་ཨ་ནི་ལྷག་བསམ་ཅིག་ཡོད་པ་ཅིན་ཝའི་དེ་སྦེ་མི་བཏུབ་སྨ་རེ་ཟེར། ཨ་ནི་འདི་ཚུ་ལྷག་བསམ་ཨིན། དེ་གཞུང་གིས་འགྲོ་སོང་མ་ཡིན་བཟོ་བཏང་། ང་བཅས་མི་མང་གི་སྤྱིར་བཏང་གི་ཏེ་སྤྱི་མཐུན་གྱི་ཏེ་ལོངས་སྤྱོད་ནི་གི་དོན་དག་ལུ་ཏེ་བཞག་བཞགཔ་ཨིན་ཟེར། མི་སེར་སྤྱིར་བཏང་གི་རྒྱུ་ནོར་ཟེར་མི་འདི་ཨ་ནི་འདི་ཚུ་ཨིན། གཞུང་གིས་བཏོན་བཞག་མི་ག་རི་གི་ལམ། ལྕགས་ལྕགས་པའི་གི་ཟམ། བཏོན་བཏོན་མི་གི་ཆུ། བཀལ་བཞག་བཞག་པའི་གི་གློག་མེ། ད་ང་བཅས་ར་མི་སེར་སྤྱིར་བཏང་ལུ་ད་ཨ་ནི་ག་ཏེ་ར་མེདཔ་བཏང་སྟེ་འབད་དེ་འབད་ས་ཅི་རུང་རྒྱལ་ཁབ་ཀྱི་ཏེ་བསྟན་བཤིག་ཨིན་ལགས། རྒྱལ་ཁབ་ལུ་གནོད་པ་ཟེར་མི་འདི་རྒྱལ་ཁབ་ལུ་གནོད་པ་བཀལ་ཡི་ཟེར་བ་ཅིན་ཨིན་ཅི་མིན་ཅི་ཏེ་སྦོམ་ཧེམ་ཅིག་ནང་བཙུགས་འབག་དཀྲོག་ད་ལག་པ་ཤེས་པ་འདི་འགྱོ་མི་དགོ་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ང་བཅས་ར་ལྷག་བསམ་འདི་མེད་པའི་གི་སྐྱོན་གནམ་མེད་ས་མེད་འདུག་ལགས། ད་དཔེ་བཞག་པ་ཅིན་ཏེ་ཧེ་མ་ན་ཧིང་གཞེས་ནིང་ལོ་གཅིག་གཉིས་ཅིག་གི་ཧེ་མ་ལུ་ལགས། ཏེ་རོགས་ཡར་ཀུན་གསལ་ཕོ་བྲང་འགྱོ་སའི་གི་ལམ་ཁར་འབད་རུང་འདྲ་ག་ཏེ་འབད་རུང་འདྲ་གསོ་བའི་ལས་ཁུངས་ཀྱི་ཁ་ཐུག་ལས་དེ་ལས་ཏེ་མི་འདི་ཚུ་ལུས་སྦྱོང་འབད་ནི་གི་ཅ་ལ་ཅ་ཆས་ལེ་ཤ་བཙུགས་ནུག་ལགས། གནམ་མེད་ས་མེད་འགྲོ་སོང་བཏང་། ང་བཅས་ར་ནང་བཟོ་མི་ཤེས། ག་ཡོད་ཕྱི་ལས་ནང་འདྲེན་འབད་དགོ་པས་སྨོ། ད་ཨ་ནི་འདི་ཚུ་མི་འདི་ཚུ་གིས་ལ་ལུ་ཅིག་སྤོ་བཏུབ་མི་ཚུ་སྤོ་འབག། བསྡད་བཏུབ་མི་ཚུ་བསྡད་བཀོ། དེ་ལས་ག་དེམ་ཅིག་གིས་གནོད་པ་བཀལཝ་སྨོ། ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལྷག་བསམ་ཟེར་མི་འདི་མ་པ་ལས་ར་མེད་པའི་གི་ལོ་རྒྱུས་ལགས། ད་རང་གི་ཅ་ལ་ཅིག་དང་གཞུང་གི་ཅ་ལ་ཅིག་འབད་བ་ཅིན་ཏེ་ད་གཞུང་གི་ཅ་ལ་མས་ཟེར་བ་ལས་ཏེ་དེ་རྡོ་བཏང་ད་རུང་ཁྱད་མེད། མེ་འཚིག་སོ་རུང་ཁྱད་མེད། ཨིན་མས། རང་གི་ཨིན་ཟེར་བ་ཅིན་ཝའི་ད་ལྟོ་ར་དེ་ལག་པ་ལུ་ཤོར་འོང་། ཏེ་གནམ་མེད་ས་མེད་གོང་སྦོམ་སྤྲོད་སྤྲོདཔ་ཨིན་ཟེར། ཏེ་ང་བཅས་ནཱ་ལུ་མི་ཐོབ་ཟེར། ཕྱི་རྒྱལ་ལས་འབག་འོང་མི་ཟེར། ཨ་མི་རི་ཀ་ལུ་བཟོ་བཟོཝ་ཨིན་ཟེར། Made in Japan ཨིན་ཟེར་པ་གནམ་མེད་ས་མེད་སྦེ། ད་གཞུང་གི་ཨིན་མས་ཟེར་བ་ཅིན་ག་ཏེ་ཨིན་དགོ་རུང་ཨིན། ནཱ་ད་མེད། ད་ཡིག་ཚང་ནང་གི་ཅ་ལ་ཅིག་འབད་དེ་འབད་ས་ཅིག་རུང་སྨོ། ཡིག་ཚང་ནང་གི་ཅ་ལ་ཨིན་མས་ཟེར་ག་ལས། དེ་ལས་ཏེ་དེ་ལུ་སྣང་དག་ག་ནི་མེད་པར་ཏེ་ད་ང་བཅས་ར་ཝའི་དེ་དེ་སྦེ་མི་བཏུབ་སྨ་རེ། ད་ཨ་ནི་རྐང་ཁྲི་གཅིག་མེདཔ་བཏང་ད་པ་ཅིན་དེ་ལས་ད་ཨ་ནི་ཚབ་ཉོ་དགོ། ཚབ་ཉོ་དགོཔ་ད་ལུ་ཏི་རུ་འདི་ག་ཏེ་ལས་འགྱོཝ་སྨོ། གཞུང་གི་བང་མཛོད་ནང་ལུ་འགྱོ་ཡི། ཏེ་གཞུང་ཡར་རྒྱས་འགྱོ་ནི་མིན་ནུག། གཞུང་ཏི་རུ་མི་ལང་མས་ཟེར་མི་འདི་ཨ་ནི་མས་པ་ལགས། ཨིན་མས། ད་ཨ་ནི་འདི་ཚུ་ལུ་ཚར་གཅིག་ག་ད་ག་ཏེ་ལས་བཀོ་སྟེ་གི་མནོ་བསམ་བཏང་སྟེ་བལྟ་དགོ་པ་ལགས་ང་བཅས་ཀྱིས། ད་རྒྱལ་ཁབ་ཡར་རྒྱས་འགྱོ་ཚར་མི་ལ་ལུ་ཅིག་ནང་ལུ་རོགས་ལགས། རོགས་མི་མང་ལུ་ཕན་པའི་གི་པཱརཀ་ད་ང་བཅས་མར་ཡོདཔ་སྨོ། ཏེ་མར་ག་ཅི་ལོ་གླིང་མི་ཐང་གི་ཏེ་ད་རྒྱ་འཁོར་གྱི་ཏེ་ད་པཱརཀ་ད་ག་ཅི་ལོ་པཱརཀ་ཟེར་བ་ཅིན་ལྡུམ་ར་མས་སྨོ། ད་ཨ་ནི་ལྡུམ་ར་འདི་ཚུ་ནང་དེ་བཟུམ་སྦེ་ཏེ་ད་མི་མང་གི་འགྱོ་ནི་གི་དོན་དག་ལུ་ཨ་ནི་ལམ་བཟོ་བཞག་བཞགཔ། དེ་ལས་ཕྱགས་སྙིགས་བླུགས་སའི་ཨ་ནི་ཚུ་བཟོ་བཞག་མི་འདི་ཚུ་ཏེ་དེ་ལས་ལམ་བདའ་སྟེ་གི་མེ་ཏོག་འདི་ཚུ་བཙུགས་བཞག་པ་ཅིན་ད་རྒྱལ་ཁབ་ལ་ལུ་ཅིག་ནང་ལུ་དཔེ་བཞག་པ་ཅིན་ཇ་པཱན་བཟུམ་ཨ་ནི་ཚུ་བཟུམ་ནང་ལུ་ག་དེ་སྦེ་འདུག་ཟེར་བ་ཅིན་པཱརཀ་ནང་ལུ་ཕྱགས་སྙིགས་མ་པ་ལས་མི་བཀོ་བས་པ་ཏེ། རང་གི་ཕྱགས་སྙིགས་འདི་རབ་བྱུང་པ་ཅིན་རང་གི་མཆོད་བཤམ་འབག་མཆོད་བཤམ་ནང་བཙུགས་འབག་འགྱོ། དེ་འབད་མ་ཚུགས་པ་ཅིན་དེ་ཕྱགས་སྙིགས་བླུགས་ས་ཅིག་བཟོ་བཞག་ནུག་པ་ཏེ་ལོ་གཞུང་གིས་སྨོ། སྐམ་འབད་བ་ཅིན་སྐམ། རློན་འབད་བ་ཅིན་རློན། རུལ་བཏུབ་འབད་ནི་རུལ་བཏུབ། རུལ་མ་བཏུབ་འབད་ནི་རུལ་མ་བཏུབ། ལོག་བཟོ་བཏུབ་པའི་ཅ་ལ་འབད་བ་ཅིན་དེ་ཟེར། ད་ག་ར་ཨ་ནི་ཨ་ནཱ་ལུ་འབག་ནི་ཅིག་ཉམས་ཚད་དེ་གིས་རྡོག་མ་ཅིག་ཟ་བ་ཅིན་རྡོག་མ་གི་ཚིགས་མ་དེ་རོགས་གཞུང་གིས་བཟོ་བཟོཝ་རྐང་ཁྲི་དེ་གི་ཟུར་ཁ་ལས་མར་བླུགས། ཊེ་བཱལ་དེ་གི་ཟུར་ཁ་ལས་མར་བླུགས། ཨིན་མས། དེ་ལས་རྡོག་མ་ཟ་ས་གི་རྩི་ནས་དེ་ལྷག་མཇུག་ལག་པར་ཕྱིས་བཞག་པ་ཅིན་དེ་དེ་ནང་ལུ་དཀརཔོ་འཇའ་ཆི་ཆི་ཡོད་པ་ཅིན་དེ་གུ་ལུ་ཕྱིས། ཨིན་མས། ཁམས་ལོག་སི་སི་བཟོ། ད་དེ་ལས་ཅུང་སྐམ་ཅིག་ཟ་སྟེ་འབད་ས་ཅིག་རུང་ཅུང་སྐམ་དེ་ཏེ་ད་དང་མ་ཅུང་སྐམ་དེ་ཁར་བཙུགས། པགས་ཀོ་དེ་ག་ནོ་སྦེ་བཀོ། དེ་ལས་ལོག་ཤུལ་ཤུལ་ཅུང་སྐམ་དེ་དྲོ་ད་འབདཝ་ལས་ཅུང་སྐམ་དེ་ག་ནོ་ས་ལས་སྦེ་བཀོ། དེ་ལས་ལ་ལུ་ཅིག་གིས་རྐང་མི་གི་འོག་ལས་ཡར་བཞག། ད་ཨ་ནི་བཟུམ་ལེ་ཤ་འདུག་ལགས། ད་རུང་རྒྱལ་ཁབ་ལ་ལུ་ཅིག་ནང་འབད་བ་ཅིན་དཔེར་ན་སིང་ག་པུར་བཟུམ་ཅིག་ནང་འབད་བ་ཅིན་ཅུང་སྐམ་ཟེར་མི་དེ་མ་པ་ལས་ཏེ་ཕར་བཙོང་ཡང་མི་ཆོག་པས། ག་དེམ་ཅིག་སྦེ་རང་གི་ཕྱི་ལས་འབག་འོང་སྟེ་འབད་ས་ཅིག་རུང་ཨེར་པོརཊ་ནང་ལས་བདའ་སོང་སྟེ་འབད་ས་ཅིག་རུང་ཕྲང་ཕྲང་ར་ཏེ་ད་སིང་ག་པུར་གྱི་ཌོ་ལར་500་རེ་ཁྲིམས་བཀལཝ་མས་པ་ཏེ། ཏེ་དེ་ཅུང་སྐམ་དེ་དུག་འབད་ནི་དེ་གིས་མེན་མས་ཏེ། ད་ཨ་ནི་གནམ་མེད་ས་མེད་གནོད་པ་རང་བཞིན་གནས་སྟངས་ལུ་གནོད་པ་འདུག་པ་ཏེ། ཏེ་ང་བཅས་ནཱ་ཁ་ལས་ཐོན་པ་ཅིན་རང་བཞིན་གནས་སྟངས་རང་བཞིན་གནས་སྟངས་ཟེར་རང་བཞིན་གནས་སྟངས་དང་ཅིག་འབད་དགོ་ཟེར། ང་བཅས་ཀྱི་རྒྱལ་ཁབ་འདི་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཨིན་ཟེར། ལཱ་འབད་ས་བལྟ་བ་ཅིན་ དེ་ལས་ཏེ་གནས་ཅིག་བསྐོར་བར་འགྱོ་བ་ཅིན་མ་པ་ཁ་གི་དགེ་བ་འབད་བར་འགྱོ་ཡི་ཟེར། དཀར་མེ་ཅིག་དང་སྤོས་ཅིག་འབག། དེ་འབདཝ་ད་ལུ་ཏེ་གནས་ག་བསྐོར་ཟེར་ན་ལུ་གནས་འདི་བཙོག་པ་བཟོ། གནས་ཀྱི་ལམ་བདའ་སྟེ་གི་ཕྱག་ཧིང་བཀང་ཨིན་མས། ད་ཨ་ནི་སྦེ་འབདཝ་མས། པཱརཀ་ཅིག་རོགས་གཞུང་གིས་ཧིང་སངས་ས་བཟོ་བཞག་པ་ཅིན་ཏེ་ལོ་དང་ཟླ་བ་ཡང་མ་འགྱོ་ལས་མེདཔ་བཏང་། སྤོ་བཏུབ་མི་སྤོ་བཀོ། བསྡད་བཏུབ་མི་བསྡད་བཀོ། དེ་ལས་ཕྱག་ཧིང་ག་མནོ་ས་སྦེ་ད་ཅི་ང་ཞུ་དོ་བཟུམ་སྦེ་ཐ་ན་ཅིང་གམ་ཕུད་རྡོག་ཅིག་གིས་འདི་མ་ཟ་ཟེར་རུང་དེ་གིས་རྒྱལ་ཁབ་ལུ་གནོདཔ་སྦེ་ཨིན་མས། སྤོ་བཀོ་འདི་གིས་ཕྱག་ཧིང་བཟོ། དེ་ལས་ཁ་ལས་ཀྱི་ཅིང་གམ་ར་རུ་རི་བཏོན་བཀོ། ད་རུང་དེ་གིས་གཞན་ལུ་གནོདཔ་སྦེ། དེ་ལས་ང་བཅས་ར་རྒྱལ་ཁབ་གདོང་མ་འདི་ཏེ་ང་བཅས་ར་ཏེ་ད་དང་ཕུ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་དར་སོང་ནུག་ལགས། ཐ་ན་གཞན་འདི་ལུ་ཏེ་བཞུགས་གྲལ་ཟེར་བའི་སྐབས་སུ་ལུ་བཞུགས་གྲལ་གདོང་མ་སྤ་ནས་དྲངས་ཤོག་ཟེར་ཏེ། དེ་ལས་གདོང་མ་གི་བཤད་པ་རྐྱབ་པའི་སྐབས་སུ་ལུ་ཏེ་གདོང་མ་རྒྱ་བཟའ་དབང་ཕྱུག་རྒྱ་ཤི་དཀར་ཏེ་དཀར་གྱི་ལོ། སྤ་ནས་ཡིད་འཕྲོག་ལྷ་མོ་རི་དེ་དེ་བ་དེ་དེ་གི་ལོ། དེ་ལས་སྤ་ནས་ཡིད་འཕྲོག་ལྷ་མོ་ར་ཨིན། ཙི་ནས་ག་ཅི་ན་དཀར་ཆུ་དཀར་ར་བཏམ་སྟེ་བཏང་གེ་ཟེར། ད་དང་ཕུ་གདོང་མ་གི་བཤད་པ་ལ་གནམ་མེད་ས་མེད་འདུག་པ་ཏེ། ད་ཨ་ནི་ཏེ་གདོང་མ་ཟ་མི་ཚུ་གིས་དེ་ལས་ཏེ་ལྷ་ཁང་དགེ་འདུན་ཡོད་རུང་འདྲ། པཱརཀ་ཡོད་རུང་འདྲ། བ་ཛ་མ་གི་ལམ་ཡོད་རུང་འདྲ། ག་ཏེ་གདོང་མ་ཚེར་མ་འདི་གིས་གདོང་མ་འདི་ཁ་ཟ་ཚེར་མ་འདི་ཚུ་ཕྱག་ཕྱག་ཟེར་ཏེ་ག་མནོ་ས་ལུ་ཕར་གཏོར། དེ་ལས་ཏེ་ཙི་ནས་ཀྱི་ལྷ་མཆོད་འདི་ཆ་མཉམ་དཀརཔོ་ཡོད་དཀརཔོ། ཁྱིམ་གྱི་གྱང་ཡོད་གྱང་། ད་ལ་ལུ་ཅིག་གིས་ག་རི་ནང་འཛུལ་འགྱོཝ་ད་ལུ་རོགས་ཀྱི་ག་རི་ནང་འཛུལ་འགྱོཝ་ད་ལུ་ཡང་དེ་ལས་ཏེ་གདོང་མ་ཟ། ཏེ་དེ་ལས་ཙི་ནས་ལྷ་མཆོད་འདི་རོགས་ཀྱི་ག་རི་གི་སིཊ་གི་རྒྱབ་ལས་ཕར་ཕྱིས། ད་ཨ་ནི་བཟུམ་ཚུན་ཚོད་ཀྱི་ང་བཅས་ཀྱི་ངན་གོམས་འདུག་ལགས། ངན་གོམས་འདི་རང་གིས་བཟློག་མ་ཚུགས་པ་ཅིན། ད་དེ་ལས་ཏེ་ད་ན་ཧིང་གཞེས་ཧིང་ད་ནཱ་བལྟ་མས། ཏེ་རོགས་གསོ་བའི་ལས་ཁུངས་ཀྱི་ཁ་ཐུག་ལས་ཏི་རུ་ག་དེམ་ཅིག་འགྲོ་སོང་བཏང་བཏངམ་འོང་སྟེ། ད་ག་ཅི་མཐོང་ནི་འདུག། ལ་ལུ་ཡོད་མི་འདི་ཚུ་ཡང་ལཱ་བཀོལ་མ་བཏུབ་ཐལ་བཟོ་ཨིན་མས། ད་ཨ་ནི་སྦེ་འབད། དེ་ལས་ཏེ་ཨ་ནི་སྦེ་འབད་འབད་བ་ཅིན་ད་ཨ་ནི་ལུ་ལྷག་བསམ་མེད་ཟེར་ཞུ་ནི། ད་ཨ་ནི་ད་ཅི་ང་ཨ་ནི་སླབ་མི་གི་འཕྲོ་འདི་ལགས། ཏེ་དཔེར་ན་ལུ་རོགས་ཇ་པཱན་བཟུམ་ཨ་ནི་བཟུམ་གྱི་རྒྱལ་ཁབ་ནང་འབད་བ་ཅིན་ལྡུམ་ར་ཅིག་ནང་ལུ་མེ་ཏོག་བརྒྱ་གཅིག་ཅིག་ཡོད་པ་ཅིན་ཁོང་གིས་ག་དེ་སྦེ་འབད་འོང་ཟེར། མེ་ཏོག་འདི་བརྒྱ་ཆ་བརྒྱ་ཡི་ཟེར་པར་བཏབ། དེ་ལས་མེ་ཏོག་འདི་གི་རྩ་བར་ཏེ་ཕྱག་ཧིང་ཡོད་རུང་འཐུ་བཀོ། མེ་ཏོག་འདི་ག་གིས་ར་མཐོང་རུང་དགའ་ནི་མས་ཟེར། སྨོ། ང་རྐྱངམ་གཅིག་གིས་བལྟ་ནི་མེན། མི་གཞན་གྱིས་བལྟ་དགོ་ཟེར། ཨ་ནི་ལྷག་བསམ་མས་པ་ཏེ། བཞགཔ་མས་པ་མེ་ཏོག་འདི། ད་ང་བཅས་ནཱ་མེ་ཏོག་བརྒྱ་གཅིག་ཅིག་ལྡུམ་ར་ནང་ཡོད་པ་ཅིན། དེ་ལས་ཉི་མ་ནཱ་ཐེབས་སྦེ་བལྟ་བཞག། མི་ག་ཡང་མེདཔ་ཅིག་ཏེ་འགྱོ་ཨ་ནི་མེ་ཏོག་འདི་བཏོག་འབག་འོང་མས་ཏེ། ད་ཨ་ནི་ག་ཅི་སྨོ། ལྷག་བསམ་མེན་མས་ཏེ་ལགས། ང་ར་རྐྱངམ་གཅིག་ཝའི་མེ་ཏོག་འདི་ཡར་ཨིན་ཁྱིམ་ནང་བཞག་པ་ཅིན་འཇའ་ནི་མས་སྨ་རེ་ཟེར་ཨིན་མས། ཝའི་མེ་ཏོག་འདི་ཡར་ཨིན་ཆོག་ཆོག་ནང་ཕུལ་དགོ་ནི་མས་ཟེར། ཏེ་ཕར་ལྡུམ་ར་ནང་ཡོད་པ་ཅིན་རུང་ཆ་མཉམ་ལུ་ཕུལ་ཏེ་གིས་རྒྱལ་ཁབ་ལུ་ཏེ་ནཱ་ཡོད་མི་མ་ཤེས་ཡོད་ཚད་ཅིག་མཆོད་པ་སྦེ་སྡོད་འོང་ལགས། མི་མཐོང་རུང་མཐོང་ཚད་ཅིག་གིས་སེམས་དགའ། མེ་ཏོག་མར་ལྡུམ་ར་ནང་ཡོད་མི་ཡོད་དེ་གིས་ཕུལ་མི་འདི་དང་མར་ལས་བཏོག་འབག་སྟེ་གིས་སྦེ་ཏེ་རང་གི་ཆོག་ཆོག་ནང་ཕུལ་མི་འདི་འབདཝ་ད་ག་དེ་སྦེ་འདུག། བཏོག་འབག་མི་འདི་གིས་ག་ཅི་ཉེས་པ་འཁྲི་འོང་རུང་རྒྱལ་ཁབ་ཀྱི་རྒྱུ་ནོར་ཨརཝ་རྐུ་ཡི་གི་ཏེ་དེ་ལས་མ་བྱིན་པ་ལེན་མི་གི་ཉེས་པ་ཕོག། ཏེ་ད་མཆོད་པ་ར་ཕུལ་དགོ་ན་བ་ཅིན་མར་མེ་ཏོག་ལྡུམ་ར་ནང་ར་ཕུལ་བཏུབ་སྟེ། མར་ལས་ར་ཡར་ཏེ་རང་གི་ཏེ་ཕྱོགས་བཅུའི་རྒྱལ་བ་སྲས་དང་བཅས་པ་བླ་མ་ཡི་དམ་མཁའ་འགྲོ་མདུན་གྱི་ནམ་མཁའ་ལུ་དམིགས་པའི་ཤེད་ལས་ཏེ་མེ་ཏོག་དམ་པ་ཕྲེང་བ་དམ་པ་དང་སིལ་སྙན་རྣམ་དག་མཆོད་པ་གདུགས་མཆོག་དང་ཟེར་ཏེ་རང་གི་དེ་ནང་ལས་ཡར་ཕུལ་ད་པ་ཅིན་ཏེ་མཆོད་པ་ནང་ལུ་ཡོད་ལགས། བདག་པོས་ཡོངས་སུ་བཟུང་བའི་མཆོད་པ། མ་བཟུང་བའི་མཆོད་པ། ཏེ་ལེ་ཤ་ཕུལ་ནི་ཡོད། ད་ཨ་ནི་འབདཝ་ད་ལུ་ཏེ་ད་ཨིན་ཅི་མིན་ཅི་ཏེ་རོགས་ཏེ་ལྡུམ་ར་ནང་ཡོད་མི་གི་མེ་ཏོག་ཏེ་ད་མཛེས་ཤིང་ཡིད་དུ་འོང་བ་སྦེ་ཏེ་མི་ཆ་མཉམ་གྱི་དོན་དག་ལུ་བཞག་མི་འདི་རང་རྐྱངམ་གཅིག་ལོངས་སྤྱོད་ནི་གི་དོན་དག་ལས་ད་ཨ་ནི་བཏོག་སྟེ་འབག་འགྱོ་མི་འདི་གནམ་མེད་ས་མེད་ཀྱི་ཉེས་པ་སྦོམ་ཨིན་ཟེར་ཨིན་མས། ད་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་འབྲུག་པའི་གི་མི་འདི་ཚུ་ལུ་ག་ཅི་འདུག་ཟེར་བ་ཅིན་གཤིས་ཀ་ངན་པ་འདི་ལྷག་བསམ་མེད་པའི་གི་སྐྱོན་འདུག་ལགས། མི་རང་ལས་ར་འགོ་བཙུགས་ཏེ་ཨིན་མས། ད་རུང་ཏེ་ང་ག་ནི་ཡང་སྐྱོན་མེད་པའི་སངས་རྒྱས་ཟེར་མེན། རང་ཡང་ཨ་ནི་སྦེ་མས། ལམ་འགྱོ་བའི་ཞོར་ཁ་ལུ་ཏེ་ཚེར་མ་ཅིག་ཨིན་རུང་བླུགས་ད། ད་ཨ་ནི་སྦེ་འབད། ད་དེ་གོམས་ཆ་བཟོ་དགོ་པས། ལམ་ཅིག་འགྱོ་བའི་ཞོར་ཁ་ལུ་ཏེ་ད་གཞུང་ལམ་བདའ་སྟེ་གིས་འགྱོཝ་ད་ལུ་དེ་ནང་ལུ་ཕྱག་ཧིང་ཅིག་ཡོད་པ་ཅིན་དེ་འཐུ། རང་གིས་འཐུ་ཚུགས་མི་ཅིག་འབད་བ་ཅིན་འཐུ། བརྐོ་ཚུགས་མི་ཅིག་འབད་བ་ཅིན་ཕར་དང་ཚུར་བརྐོ། ཨིན་མས། ད་ལམ་ཁ་ལུ་རྡོ་ཆུང་ཀུ་ཅིག་གིས་སྡོད་མི་འདི་འབད་ས་ཅིག་རུང་རྡོ་འདི་ཝའི་ད་ལྟོ་ར་ཨ་ནཱ་ལུ་ཚུར་མི་ཏེ་ད་གང་ག་གན་གི་རེ་འོང་པ་ཅིན་དེ་གུ་རྐངམ་ཐོག་འགྱེལ་ནི་མས་ཟེར། ང་བཅས་ར་མི་དབང་པོ་སྐྱོན་ཅན་འདི་ཚུ་འོང་པ་ཅིན་དེ་ཚུ་ལུ་གནོད་ནི་མས་ཟེར། ད་ཨ་ནི་གི་ལམ་ཁ་གི་རྡོ་འདི་ཚུ་ཡང་ཕར་དང་ཚུར་བསལ་བཀོ་སྟེ་འབད་ས་ཅིག་རུང་ཨ་ནི་དགེ་བ་ཁ་ཤོར་ལག་ཤོར་ཟེར། འགྱོ་བའི་ཞོར་ཁ་ལུ་རང་ལུ་ཚེ་རིང་ཚེ་ཡི་གི་བར་ཆད་སེལ་ནི་ལམ་སེལ་ནི་དང་དེ་ཚུ་བ་ལྷགཔ་ག་ནི་ཡང་མིན་འདུག། ད་ཨ་ནི་སྦེ་འབད་འབད་བ་ཅིན་ད་ཨ་ནི་གོམས་དགོ་པས་ལགས། དེ་ལས་རང་དང་གཅིག་ཁར་རང་གི་ཨ་ལུ་འཁྱིད་རུང་ག་ཅི་འཁྱིད་རུང་བསླབ་བྱ་འདི་མི་མང་གི་རྒྱུ་ཆ་ནང་ལྷོདཔ་ད་ཨ་ནི་དམངས་ཀྱི་ཅ་ལ་ཨིན་སྨ་རེ་ཟེར། མེདཔ་མ་བཏང་ཤིག་ཟེར། ཨིན་མས། ཨ་ནི་རོགས་གཞུང་གི་ཨིན་སྨ་རེ་ཟེར། ཁྱེད་ཀྱིས་ག་ནི་མ་འབད་ཤིག་ཟེར། ང་བཅས་རྒྱལ་ཁབ་ཀྱི་རྒྱུ་ནོར་ཨིན་ཟེར་ངོ་སྤྲོད་རྐྱབ་བྱིན། ཨ་ནི་སྦེ་འབད་དགོ་པས་ལགས། ཏེ་དེ་མེན་པ་ཅིན་ གཞུང་གི་ཨིན་ཟེར་གོ་ལས། ཏེ་ད་ང་བཅས་ར་ག་རི་ལམ་གཅིག་གི་ག་རི་ལམ་གཅིག་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་སྒེར་གྱི་སྣུམ་འཁོར་མ་ཐལ་ས་ལུ་གཞུང་གི་སྣུམ་འཁོར་ཐལ་མེན་ན། དེ་ག་ཅི་སྨོ། ལྷག་བསམ་མེད་ནི་འདི་གིས་མས། དེ་བཞིན་ག་རི་ག་ཡི་ཅོག་ར་འཐད། མར་ཁུ་བླུག་དགོ། འཁོར་ལོ་བཙུགས་དགོ། ཏེ་ཨིན་ཇིན་འདི་ག་ཡི་འདྲ་འདྲ་འོང་། ད་དཔེར་ན་ལུ་རང་གི་ག་རི་ཧའི་ལེགསི་ཅིག་དང་གཞུང་གི་ཧའི་ལེགསི་ཅིག་ཡོད་པ་ཅིན་ད་ལམ་བཟོ་གྲྭ་ཅིག་ནང་སྦེ་འགྱོ་དགོ་པ་ཅིན་ཨ་ཁོ་རེ་ནངས་པ་གཞུང་གི་ག་རི་འདི་བདའ་འགྱོ་དགོ་ནི་མས། འདི་གནམ་མེད་ས་མེད་ལམ་བཟོ་གྲྭ་ཨིན་ནོ་ཁོ་རེ་ཟེར་ཨིན་མས། ད་ཨ་ནི་འབདཝ་འདི་ག་ཅི་སྨོ། རང་དོན་ཨིན་ཟེར་བ་ཅིན་གནམ་མེད་ས་མེད་གཅེས་ཤིང་ཕངས། གཞན་དོན་ཨིན་ཟེར་བ་ལས་ཏེ་ད་ལྷག་བསམ་མེད་པའི་སྒང་ལས་གཞུང་གི་ཨིན་མས། ཏེ་བཏང་ད་ཟེར། ཏེ་ལམ་བཟོ་གྲྭ་ནང་འབད་ཏེ་གཞུང་གི་ག་རི་ཐལ་མི་འདི་ག་ཅི་ལས་བརྟེན་ཏེ་ཐལཝ་སྨོ། གཞུང་གི་ག་རི་ཏེ་གནམ་མེད་ས་མེད་ཨིན་ཇིན་ཐེབས་ཚུགས་ཚུགསཔ་མེན་མས་ཏེ། ཨིན་མས། ཨ་ནི་ལྷག་བསམ་འདི་མེད་པའི་གི་སྐྱོན་གྱིས། ཏེ་ཧེ་མ་ཏེ་ད་ང་བཅས་ར་ད་ལོ་རྒྱུས་སྦེ་ད་བདེན་ག་མི་བདེན་ག་ང་མི་ཤེས་ལགས། ཏེ་ཧེ་མ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཏེ་ཕར་ཤར་ཕྱོགས་ལུ་ཕར་གཟིགས་སྐོར་བྱོན་འབདཝ་ད་ཏེ་ག་རི་གི་ལམ་ཨ་ནི་བཟོ་གྲྭ་ཅིག་ཡོད་དོ་འོང་ནི་མས་ལགས། ཏེ་ཨ་ནཱ་ལུ་ཏེ་ད་ཨ་ནཱ་ཨཔ་ཅིག་སྡོད་ནུག་ཟེར་མས་པ། ད་ང་ལོ་རྒྱུས་སྦེ་གོ་གོཝ་ཨིན། ཏེ་མངའ་བདག་རིན་པོ་ཆེ་གིས་ཨཔ་འདི་ལུ་བཀའ་གནང་གནངམ་མས་ལགས། ཝའི་ཨ་པ་ཨ་ནཱ་པ་ག་རི་ཐལ་ག་ཟེརཝ་ད་ལུ་ཏེ་ཨཔ་འདི་གིས་ལན་ག་དེ་སྦེ་ཞུ་ནུག་ཟེར་བ་ཅིན་ཨ་ནི་ནམ་བར་ག་རི་ནམ་བར་སེརཔོ་རྐྱབ་མི་འདི་ཐལ་ལགས་ཟེར་ཞུཝ་མས་ལོ་པ་ཏེ་ལགས། དེ་ལས་ག་རི་ནམ་བར་དཀརཔོ་རྐྱབ་མི་འདི་ཚུ་མི་ཐལ་ཟེར། ད་ཨ་ནི་གནམ་མེད་ས་མེད་གོ་རྒྱུ་འདུག་པ་ཏེ་སྨོ་ཤིག་སྨོ་ཤིག་ལགས། ད་ཨ་ནི་ཏེ་ད་སྒེར་འཁོར་འདི་ཚུ་མ་ཐལཝ་མས་ཏེ། ག་ཅི་ལས་བརྟེན་ཏེ་མ་ཐལཝ་སྨོ། རང་གིས་འབད་ནི་འདི་གིས་ཝའི་མར་ལས་བརྡུང་ད་འོང་ཟེར། ཊ་ཡར་མེདཔ་བཏང་ད་འོང་ཟེར། མར་ལས་ཅེསི་བརྡུང་ད་འོང་ཟེར། ག་ཅི་འབད་ད་འོང་ཟེར། ཏེ་ནམ་བར་སེརཔོ་རྐྱབ་མི་འདི་གཞུང་གིས་འབད་ནི་འདི་གིས་བརྡུང་རུང་བརྡུང་དཀྲུམ་རུང་དཀྲུམ་གཞུང་གིས་བཟོ་ད་པ། བིལ་ཕར་བཙུགས་ད་པ་ཟེར་ཨིན་མས། ཨ་ནི་སྐྱོན་ག་ཅི་ལས་ཐོནམ་སྨོ། ལྷག་བསམ་ཟེར་མི་འདི་མེད་པའི་གི་སྐྱོན་ཨིན་ལགས། ད་ལྷག་བསམ་ཟེར་མི་འདི་གིས་ཏེ་འགྲེལ་བཤད་མེད། ད་ང་འདོད་འདྲཝ་ཅིག་འབད་བ་ཅིན་ལྷག་བསམ་གྱི་ལས་འགུལ་གྱི་ལགཔ་འཚོལ་ཞིན་ན་ལྷག་བསམ་གྱི་ཁྱབ་བསྒྲགས་འབད་བར་བཏང་བཏངམ་བཟུམ་ཨིན་རུང་ཁག་ཆེ་དྲགས་ཨིན། ཏེ་ཁག་ཆེ་གཏམ་འབད་ནི་འདི་གིས་ཏེ་ད་ཏེ་ཞུ་ར་ཞུ་དགོ་པས་ལགས། ཏེ་ད་རང་ཡང་དེའི་གྲལ་ཁར་ཨིན། ཏེ་ང་བཅས་ཀྱི་འབྲུག་པའི་གི་མི་འདི་ཚུ་ལུ་ལགས། ད་ཨ་ནི་ཆོས་སེམས་མིན་འདུག་ག་ཟེར་བ་ཅིན་ཆོས་སེམས་འདུག་གནམ་མེད་ས་མེད་ཀྱི། ཏེ་དུས་བཟང་ཚེས་བཟང་ག་ཅི་ར་འབད་རུང་ཝའི་ང་ད་རིས་ཝའི་དུས་བཟང་ཨིན་ས་མཆོད་རྟེན་སྐོར་ར་ཅིག་ར་རྐྱབ་མ་ཚུགས་ཟེར། ཝའི་ང་ད་རིས་དུས་བཟང་ཨིན་ས་ཤ་མི་ཟ་ཟེར། གནམ་མེད་ས་མེད་ཧ་ལས་པོ་མས་ལགས། དེ་འབདཝ་ད་ལུ་འབད་བཞག་འདི་ལྟ་ཤིག། དུས་བཟང་ཨིན་ཟེར་དཀར་མེ་ཕུལ་བར་འགྱོ། དཀར་མེ་ཕུལ་སའི་གི་གནས་འདི་ནང་བཙོག་པ་བཟོ། ལམ་བདའ་སྟེ་ཆང་གིས་བཀང་། ཨིན་མས། ཨ་ནི་སྦེ་འབདཝ་མས། ཏེ་དེ་དགེ་བ་དང་སྡིག་པ་གཉིས་ཚར་གཅིག་ཨ་ནི་སྦེ་ཏེ་སྐད་ཅིག་ཡོད་པ་ཅིན་ཚར་གཅིག་དཀར་མེ་ཕུལ་བར་འགྱོ་མི་གི་ཕན་ཡོན་འདི་དང་ཏེ་རོགས་དམག་འགྱོ་སའི་གི་ལམ་མེདཔ་བཏང་ཆང་གིས་བཀང་གནས་བཙོག་པ་བཟོ་སྡིག་པ་འདི་ག་ཅི་ག་ཟེར་ཚར་གཅིག་བལྟ་བ་ཅིན་ཏེ་ང་བལྟ་བ་ཅིན་ཧ་ལམ་ཅིག་སྡིག་པ་འདི་ཤུགས་མི་ཆེ་ག་མནོ་ཅིག་འདུག་པ་ཏེ་ཨིན་མས། ད་ཡ་དཀར་མེ་འདི་ཕུལ་སྨོན་ལམ་བཏབ་ད་ལུ་ང་ན་མ་བཅུག་ཚ་མ་བཅུག་ད་ཨ་ནི་སྦེ་འབད་བཅུག་ཟེར་བལྟཝ་མས་ཏེ་སྨོ་ཤིག་ལགས། ཏེ་ན་མ་བཅུག་ཚ་མ་བཅུག་པ་ཅིན་སྟེང་གི་ལྷ་དགྱེས་དགོ་འོག་གི་ཀླུ་དགྱེས་དགོ། དེ་ཚུ་ཐུགས་མཉེས་དགོ་པ་ཅིན་ཏེ་ང་བཅས་ར་རང་བཞིན་གནས་སྟངས་བདག་འཛིན་འབད། གནས་འདི་ཚུ་གཙང་སྦྲ་དང་ལྡན་པ་སྦེ་བཞག། གནས་འདི་ཚུ་ནང་ལུ་ཆང་གིས་མ་བཀང་། ཨིན་ཅི་མིན་ཅི་གནས་སྐོར་ར་རྐྱབ་མ་ཚུགས་རུང་ཁྱད་མིན་ནུག་ལགས། གནས་སྐོར་ར་རྐྱབ་པའི་ཟེར་གནས་སྐོར་ར་རྐྱབ་པའི་ཞོར་ཁ་ལུ་གནས་མེདཔ་བཏང་ད་པ་ཅིན་དེ་བ་འདི་སྐོར་ར་མ་རྐྱབ་དྲག་ནི་མས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་དེ་ཚུ་ང་བཅས་ར་ཏེ་ད་ད་རེས་ནངས་པ་གི་འགྲོ་སྟངས་ཨིན་མས་ལགས། གཞུང་གི་ཆོས་ཁྲིམས་འབད་རུང་དེ་བཟུམ་སྦེ་ཚེས་བཟང་ང་བཅས་ར་ཏེ་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་དེ་སྦེ་སླབ་ཨིན་མས། འབྲུག་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སླབ། དེ་ལས་བརྟེན་ཏེ་རུང་གཞུང་གི་ཞབས་ལས་ཏེ་ང་བཅས་ར་སྟོན་པའི་གི་དུས་ཆེན་ཁྱད་པར་ཅན་ཨོ་རྒྱན་གུ་རུ་རིན་པོ་ཆེ་གི་འཁྲུངས་སྐར་སྐྱབས་མགོན་ངག་དབང་རྣམ་རྒྱལ་གྱི་ཏེ་ཐུགས་དམ་བཞུགས་པའི་གི་དུས་ཆེན་ཨ་ནི་འདི་ཚུ་གཞུང་གི་ལཱ་ཡང་ཏེ་ག་ར་ཏེ་ད་འབད་མ་བཅུག་པར་ད་དགེ་བ་འབད་ནི་གི་གོ་སྐབས་ཅིག་བྱིན་འབདཝ་ད་ལུ་ད་ཨ་ནཱ་ལུ་ཏེ་ད་དགེ་བ་འདི་རང་གི་དགེ་བ་ཨིནམ་སྦེ་ལག་ལེན་བསྟར་བ་ཅིན་བསྟར་ནི་གི་མནོ་བསམ་བཏང་དགོ་ལགས། ཏེ་དེ་མེན་པ་ཅིན་ཏེ་མཚོ་ཅིག་མཇལ་བར་འགྱོ་བ་ཅིན་མཚོ་ཡི་གི་མཐའ་འཁོར་མེདཔ་བཏང་བཙོག་པ་བཟོ་ཨིན་མས། མནོ་ཚད་དྲན་ཚད་འབད། གནས་ཅིག་མཇལ་བར་འགྱོ་བ་ཅིན་དེ་ལས་ཏེ་གནས་འདི་མེདཔ་བཏང་གནས་འདི་ནང་བཙོག་པ་བཟོ་མནོ་ཚད་དྲན་ཚད་འབད། ལྷ་ཁང་ཅིག་མཇལ་བར་འགྱོ་བ་ཅིན་ལྷ་ཁང་མཇལ་སའི་གི་ལམ་བདའ་སྟེ་ལམ་ག་ཡི་བཙོག་པ་བཟོ། དེ་ལས་ཏེ་ཨ་ནི་སྦེ་འབད་འབད་བ་ཅིན་ཏེ་ང་བལྟ་བ་ཅིན་དེ་བ་འདི་གཙང་དང་ཁྱིམ་ནང་སྡོད་པ་ཅིན་ག་ལུ་མི་གནོད་ནི་མས་པ་ཏེ། ད་ཨ་ནི་དྲག་ནི་མས། ད་ལྷག་བསམ་བཟང་པོ་ཟེར་ད་དཔེ་བཞག་པ་ཅིན་ད་ང་བཅས་ར་ལྷག་བསམ་ལྷག་བསམ་ཟེར་མི་འདི་ཨ་ནི་མས། ད་ལྷག་བསམ་བཟང་པོ་གསེར་དང་འདྲ་བ་ཡོད་ཀྱང་ཟེར། ད་ལྷག་བསམ་བཟང་པོ་འདི་གསེར་བཟུམ་ཅིག་ཡོད་དེ་འབད་ས་ཅིག་རུང་ཏེ་གསེར་འདི་ལུ་གཡའ་འདུག་པ་ཏེ། དེ་དང་འདྲེས་པའི་གི་སྐྱོན་གཡའ་དང་འདྲ་བ་དེ་ངོ་ཤེས་ཏེ་སྤོང་མི་ཐུབ་ན་ཟེར་མས་པ་ཏེ། གསེར་ཨིན་སོ་ཅི་མི་བཏུབ་པས་མེན་ན། གསེར་ལུ་ཡང་ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་བསྲེག་བཅད་བརྡར་བའི་གསེར་ཟེར། གསེར་འདི་ཏེ་ད་དྭངས་མ་ཡང་ཏིག་བཟོ་དགོ་པ་ཅིན་ཏེ་ད་མེ་ལུ་བསྲེག་བལྟ་དགོ་ཟེར། བཅད་དེ་བལྟ་དགོ་ཟེར། གཏུབ་སྟེ་བལྟ་དགོ་ཟེར་སྨོ། འདི་ག་ཅི་སྨོ། གསེར་ནང་གཡའ་ཡོད་ནི་འདི་གིས་ཏེ་གཡའ་བཏོན་བཏང་དགོ་པ་ཏེ། ད་ཨ་ནི་འབདཝ་ད་ལུ་ད་ལྷག་བསམ་འདི་དཔེ་བཞག་པ་ཅིན་ ཏེ་ང་བཅས་ར་གསེར་བཟུམ་ཅིག་མས། དེ་འབདཝ་ད་ལུ་གསེར་དང་གཅིག་ཁར་གཡའ་ཡོད་དོ་བཟུམ་སྦེ་ཨ་ནི་ལྷག་བསམ་འདི་དང་གཅིག་ཁར་དེ་ལས་ཏེ་ང་བཅས་ར་རང་དོན་ཡིད་བྱེད་ཀྱི་བློ། མི་ཨིན་པས་ཟེར་ལྷག་བསམ་ཟེར་སླབ་མས། རང་གི་སྐྱོན་འདི་འོང་མས་པ། ཨ་ནི་ཏེ་ད་དེ་དང་འདྲེས་པའི་གི་སྐྱོན་གཡའ་དང་འདྲ་བ་འདི་ཏེ་ངོ་དང་པ་ངོ་ཤེས་དགོ་པས་ལགས། ཏེ་ངོ་ཤེས་པ་ཙམ་ཅིག་གིས་མི་བཏུབ་པས། ཏེ་ཏེ་ཕར་སྤང་དགོ་པས། ཏེ་སྟོན་པ་བཅོམ་ལྡན་འདས་ཀྱིས་བདེན་པ་བཞི་གསུང་དགོ་མི་འདི་ཨ་ནི་མས། ཏེ་ད་ང་བཅས་ར་ནད་ནི་ཤེས་བྱ། ནད་ཀྱི་རྒྱུ་ནི་སྤང་བྱ་ལ། དེ་ལས་བདེ་གནས་ཐོབ་བྱ། ལམ་ནི་བསྟེན་པར་བྱ་བ་ལྟར། ག་ཅི་ལོ། བདེ་གནས་ཐོབ་བྱ། སྨན་ནི་བསྟེན་པར་བྱ་བ་ལྟར་ཟེར། སྡུག་བསྔལ་ཤེས་བྱ། དེའི་རྒྱུ་ནི་སྤང་བྱ་ལ། ཏེ་འགོག་པ་ཐོབ་བྱ། ཏེ་དེ་ལས་དེ་བཞིན་ལམ་བསྒོམ་བྱ་ཟེར་མི་ཅིག་ད་ལུང་ཅིག་ཡོད་པ་ལགས། རྒྱུད་བླ་མ་ནང་ལས། ད་ཨ་ནི་བཟུམ་སྦེ་ཏེ་ད་མདོ་སྡེ་རྒྱན་ནང་ལས་གསུངས་ཏེ་ཡོད། རྒྱུད་བླ་མ་ནང་ལས་གསུངས་ཏེ་ཡོད། ད་ཨ་ནི་འབདཝ་ད་ང་བཅས་ར་ཏེ་ད་བདེན་པ་བཞི་གི་ནང་ལས་ཏེ་ད་འཁོར་བའི་གི་སྐྱོན་ཉིད་འཁོར་བའི་ཕྱོགས་སུ་གྱུར་པ་ཏེ་འབྲས་བུ་སྡུག་བསྔལ་གྱི་བདེན་པ། ཏེ་སྡུག་བསྔལ་འདི་སྡུག་བསྔལ་ཡིན་པ་ཤེས། སྡུག་བསྔལ་འདི་སྡུག་བསྔལ་ཡིན་པ་ཤེསཔ་ཙམ་ཅིག་གིས་མི་བཏུབ་པས། ཏེ་སྡུག་བསྔལ་འདི་ག་ཏེ་ལས་བརྟེན་ཏེ་བྱུང་བྱུངམ་ཨིན་ན་ཟེརཝ་ད་རྒྱུ་ཀུན་འབྱུང་ལས་བརྟེན་ཏེ་བྱུང་བྱུངམ་ཨིན་པས་ཟེར། ཏེ་སྡུག་བསྔལ་གྱི་རྒྱུ་ཀུན་འབྱུང་འདི་ཕར་སྤངམ་ད་ཙམ་ཅིག་ཏེ་འབྲས་བུ་སྡུག་བསྔལ་འདི་ཏེ་ལོག་ཤུལ་ཤུལ་ལུ་མྱོང་མ་དགོཔ་འགྱོ་དགོ་པས་ཏེ་པ་ཏེ། ཨ་ནི་བཟུམ་སྦེ་ང་བཅས་ར་སྐྱོན་ལས་བརྟེན་ཏེ་གིས་སྦེ་ཏེ་ད་ང་བཅས་ཀྱི་རྒྱུད་ལུ་ཏེ་སྟབས་བདེཝ་མ་འདུག། ཏེ་ད་དེ་ཚུ་ག་ར་དེ་ལས་བརྟེན་ཏེ་བྱུངམ་ཨིན་ལགས། ཉོན་མོངས་སྐྱོན་རྣམས་མ་ལུས་འཇིག་ཚོགས་ལ། ལྟ་ལས་བྱུང་བ་བློ་ཡིས་མཐོང་འགྱུར་ཞིང་ཟེར། གཙོ་བོ་འདི་ཏེ་བདག་ཏུ་འཛིན་པའི་གི་བློ་བློ་ངན་པ་དེ་ལས་བརྟེན་ཏེ་བྱུངམ་ཨིན་པས། ད་ཨ་ནི་འབདཝ་ད་ལུ་ད་དེ་སྐྱོན་གཡའ་དང་འདྲ་བ་དེ་ངོ་ཤེས་ཏེ་སྤོང་མ་ཐུབ་ན་རང་གི་ཡོན་ཏན་གྱི་ཚུལ་དུ་འདྲེན། ད་ག་ར་ཏེ་ད་རང་གི་ཡོན་ཏན་སྒྲོག་ནི་ལུ་དགའ། གཞན་གྱི་སྐྱོན་སྒྲོག་ནི་ལུ་དགའ་ཡ་པ་ལགས། རང་གི་ཡོན་ཏན་ཆུང་ཀུ་ཅིག་གིས་མེད་ནི་འབད་ས་ཅིག་རུང་དེ་ག་དེ་སྦེ་མིའི་སྦུག་ལུ་སྟོན་ཚུགས་ག་མནོ་སྟེ་གིས་སྦེ་ཏེ་ད་ཐབས་ཤེས་སྣ་དགུ་སྟོན། སྐྱོན་རི་ཙམ་ཅིག་ཡོད་དེ་འབད་ས་ཅིག་རུང་དེ་ག་དེ་སྦེ་ཏེ་པུ་ར་རྐྱབ་བཞག་ཚུགས་ག་ཟེར་ཨིན་མས། ད་དེ་ལས་གཞན་གྱི་ཡོན་ཏན་རི་ཙམ་ཅིག་ཡོད་དེ་འབད་ས་ཅིག་རུང་དེ་ག་དེམ་ཅིག་ཏེ་ད་མེདཔ་མར་འབག་ཚུགས་འབག་ནི་གི་ཕྱག་བཞེས། སྐྱོན་ཆུང་ཀུ་ཅིག་ཡོད་པ་ཅིན་དེ་ག་དེམ་ཅིག་སློང་ཚུགསཔ་ཡར་སློང་ནི་གི་རྩིས་རྐྱབ་སྟེ་འབད་བ་ཅིན་ཏེ་དེ་གིས་ཏེ་མི་སྡེ་ནང་འབད་དེ་འབད་ས་ཅིག་རུང་ང་བཅས་ར་ཞི་བདེ་མི་འོང་མས་པ་ཏེ། ཆོས་སྡེ་ནང་འབད་དེ་འབད་ས་ཅིག་རུང་དེ་གིས་སྟབས་བདེ་ཏོག་ཏོ་མི་འོང་མས། ཨ་ནི་འབདཝ་ད་ལུ་ཏེ་ད་རང་གི་ཡོན་ཏན་གྱི་ཚུལ་དུ་འདྲེན། གཞན་གྱི་སྐྱོན་གྱི་ཆ་དེ་འདྲེན་པས་ཟེརཝ་ད་ལུ་ད་རང་གི་ཡོན་ཏན་འདི་ཕར་སྟོན་ནི་གི་ཐབས་ཤེས་དེ་ར་བཏང་། གཞན་གྱི་སྐྱོན་འདི་འབད་བ་ཅིན་སྐྱོན་འདི་སྟོན་ནི་གི་ཐབས་ཤེས་དེ་ར་བཏང་། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ད་གདམས་ངག་གདམས་ངག་ཟེར་འདུག་པ་སྨོ། ཏེ་ད་ང་བཅས་ཀྱི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་གིས་གསུངས་དོ་བཟུམ་སྦེ་གདམས་ངག་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་འདི་གདམས་ངག་གི་མཆོག་མཚང་ལ་རྒོལ་བ་ཨིན་ཟེར། རང་སྐྱོན་ཤེས་མི་འདི་ཨིན་ཟེར་མས་པ་ཏེ། རང་གི་སྐྱོན་སྟོན་ཚུགས་མི་འདི། ཨ་ནི་གདམས་ངག་གི་ནང་ལས་གདམས་ངག་མཆོག་ཏུ་གྱུར་པ་ཨ་ནི་མས། གདམས་ངག་ཟེར་ཕར་བེ་བུམ་དང་ཕུ་འབད་བ་ཅིན་ཨ་ནི་བེ་བུམ་ཟེར་སླབ་མས། ད་ཨ་ནི་འདི་ཚུ་ནང་ལས་གནམ་མེད་ས་མེད་ད་ད་གོས་ཆེན་གྱི་སྤུ་རྩ་ཡི་མཁའ་འགྲོ་གི་བརྡ་ཡིག་ཨིན་ཟེར། ག་ཨིན་ན་ཅིག་གི་ཕྱག་བྲིས་ཨིན་ཟེར། ཏེ་དེ་ལས་ཏེ་ཕར་ཤོག་ནང་གུ་ལུ་ཏེ་བཻ་ཌཱུརྱ་དང་གསེར་གྱི་བྲིས་ཐུང་ཨིན་ཟེར་སླབ་ནི་རེ་འབད་དེ་འབད་ས་ཅིག་རུང་གདམས་ངག་ག་དེ་སྦེ་ལུས་མེད་མཁའ་འགྲོ་གི་ཆོས་སྐོར་ཨིན་ཟེར། ཏེ་ད་ག་དེ་སྦེ་ཨིན་ནི་འབད་དེ་འབད་ས་ཅིག་རུང་དེ་གི་ནང་སེམས་བཅོས་ཁ་རྐྱབ་མ་ཚུགས་པ་ཅིན་གདམས་ངག་འདི་གདམས་ངག་སྦེ་ར་སྡོད་འོང་། བེ་བུམ་ནང་ར་སྡོད་འོང་། རང་གི་སེམས་འདི་ཏེ་སྔར་བཞིན་དུ་འགྱུར་བ་མེད་པ་ཅིན་ཕན་ཐོགས་གང་ཡང་མེད་པ་དེ་ལགས། གདམས་ངག་ག་དེམ་ཅིག་བཟང་རུང་བཟང་། ད་ནི་གདམས་ངག་གི་མཆོག་མཚང་ལ་རྒོལ་བ་ཟེར་མི་འདི་རྩ་བ་ར་ནི་རང་གི་རྒྱུད་ལུ་ཡོད་པའི་གི་སྐྱོན་འདི་ངོ་ཤེས་ཚུགས་མི་འདི་གདམས་ངག་གི་ནང་ལས་མཆོག། ཨ་ནི་མས། ད་ཨ་ནི་འབདཝ་ད་ལུ་དེ་ལས་ཏེ་གཞན་གྱི་སྐྱོན་འདི་འདྲེན། རང་གི་ཡོན་ཏན་འདི་འདྲེན། ད་ཨ་ནི་འབདཝ་ད་ལུ་འདྲེན་པས་བཟང་པོའི་གྲུབ་འབྲས་མཐར་འཁྱོལ་ཅན་དུ་ནམ་ཡང་མི་འགྱུར་ཟེར། ནམ་ཡང་འགྱུར་མི་སྲིད་པ་ཤེས་བྱུང་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ད་གཙོ་བོ་འདི་ཡང་ཏེ་ཁྲི་རབས་70པ་ལུ་ཏེ་ད་དགག་པ་རྐྱབ་པའི་གི་དེ་ལས་ཕར་འཕྲོས་ཏེ་གི་མས་པ་ལགས། ད་ཨ་ནི་འབདཝ་ད་དགག་པ་རྐྱབ་མི་འདི་ཚུ་ཡང་ཏེ་ག་ཅི་སྨོ་ཟེར་བ་ཅིན་ཏེ་ད་ཕར་ཕ་ལོགམ་འདི་གི་སྐྱོན་འདི་ག་དེམ་ཅིག་སྟོན་ཚུགས་སྟོན་ནི་གི་འཆར་གཞི་ལགས། སྐྱོན་ཆུང་ཀུ་ཅིག་གིས་མ་མཐོང་སྟེ་འབད་ས་ཅིག་རུང་ཏེ་མར་ཨེན་ཏ་སི་གུ་ནང་ལས་ཏེ་ཁ་བ་གིས་སློང་སྟེ་སློང་སྟེ་གི་སྦེ་ཏེ་འཚོལ། ཡོན་ཏན་འདི་ག་དེམ་ཅིག་ཡོད་དེ་འབད་ས་ཅིག་རུང་ཏེ་མ་མཐོང་ཟེར་བཏབ། མ་གོ་ཟེར་བཏབ། ད་ཨ་ནི་སྦེ་འབད་འགྱོ་བ་ཅིན་དེ་ལས་ཏེ་དེ་ཏེ་ད་ང་བཅས་ར་དེ་གི་གྲུབ་འབྲས་འདི་ལམ་འཇུག་གི་གྲུབ་འབྲས་འདི་ཏེ་ལེགས་ཤོམ་ཅིག་འོང་མི་བཏུབ་ཟེར་མས། མཐར་འཁྱོལ་ཅན་དུ་ནམ་ཡང་འགྱུར་མི་སྲིད་པ་ཤེས་བྱུང་ཟེར། དེ་སྦེ་ཏེ་ཁོང་ར་གིས་དེ་སྦེ་ཏེ་ཐུགས་བཞེད་དེ་སྦེ་གནང་ཡི་ཟེར་ལོ་རྒྱུས་མས། ཏེ་ཡང་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གསེར་ཁྲིར་མངའ་གསོལ་སྐབས་ཟེར། ད་ང་བཅས་ར་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་རྒྱལ་པོའི་ཕྱག་ལཱ་འདི་ཏེ་2006ལས་རྩིས་ལེན་ད་ཡི་སྨོ་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་ཏེ་ད་2006ལས་ཏེ་ད་ཁོང་ལུ་ཕྱག་ལཱ་འདི་ཚུ་2006གི་སྤྱི་ཟླ་ནམ་རྒྱུན་ཚར་གཅིག་ཁར་ཨིན། ད་སྤྱི་ཟླ་11་12ཅིག་ཁར་ཏེ་ཕྱག་ལཱ་ཆ་མཉམ་ཕྱག་འགན་རྩིས་སྤྲོད་ཅི་ལགས། ཏེ་ཨིན་དེ་གུ་ལུ་རྒྱལཔོ་འདི་ཨིན། རྒྱལ་པོའི་ཕྱག་ལཱ་ཨིན་རུང་ཡང་ཏེ་ང་བཅས་ར་ཏེ་ད་ཕར་གསེར་ཁྲི་ལུ་ངོ་མ་འདི་མངའ་ནམ་གསོལ་ཡི་ཟེར་བ་ཅིན་དེ་ལས་ཏེ་ རྒྱལ་རབས་ཀྱི་ལོ་100འཁོར་བའི་གི་དུས་སྟོན་དང་འཁྲིལ་ཏེ་གི་སྦེ་ད་ཨ་ནི་དང་འཁྲིལ་ཏེ་གི་གསོལ་བ་ཏེ་2008ལུ་ཏེ་ང་བཅས་ར་དུས་ཆེན་ཁྱད་པར་གསུམ་ཟེར་གྱི་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ཀྱི་ཏེ་ད་རྒྱལ་སྲིད་དབུ་བརྙེས་ཏེ་གི་ལོ་100ཅིག་དུས་རབས་གཅིག་འགྱོ་འགྱོ་གི། དེ་ལས་མི་དབང་འབྲུག་རྒྱལ་ལྔ་པ་གསེར་ཁྲི་མངའ་གསོལ་གྱི་གཉིས། དེ་ལས་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གི་གསེར་ཁྲི་གི་རྩ་བ་ལས་ཏེ་ང་བཅས་ར་མི་མང་ལུ་དེ་ལས་འགན་འཁྲི་གནང་སྟེ་གི་སྦེ་དམངས་གཙོ་གི་ཏེ་ལམ་ལུགས་ཏེ་རྒྱལ་བརྒྱུད་དང་ལྡན་པའི་གི་དམངས་གཙོ་གི་རིང་ལུགས་ཟེར་ཨིན་མས། ད་ཨ་ནི་གནང་མི་གི་དུས་ཆེན་ཁྱད་པར་ཅན་སྦེ་བརྩིཝ་སྨོ། ད་ཨ་ནི་2008ཀྱི་སྐབས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་ལྔ་པ་ཏེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ཏེ་གསེར་ཁྲི་གུ་ལུ་མངའ་གསོལ་གྱི་སྐབས་ལུ་ཏེ་གསེར་ཁྲི་གུ་ལུ་ཏེ་རྟེན་འབྲེལ་མཛད་སྒོ་ཏེ་འབད་བའི་སྐབས་ལུ་ཏེ་དབུ་ཞྭ་ཏེ་ང་བཅས་ར་ནཱ་མི་དབང་མངའ་བདག་རིམ་བྱོན་གྱི་དབུ་ཞྭ་འདི་ཚུ་དབུ་ཞྭ་བྱ་རོག་གདོང་ཅན་འདི་ཨིན་ལགས། ཏེ་དབུ་ཞྭ་བྱ་རོག་གདོང་ཅན་ཕུལ་བའི་གི་སྨོན་ཚིག་ནང་ལུ་ག་དེ་སྦེ་བྲིས་ཡི་ཟེར་བ་ཅིན་འདི་ལྟར། དུས་གསུམ་རྒྱལ་བའི་མཐུ་སྟོབས་ནུས་པའི་དཔྱིད། ལུགས་གཉིས་བསྟན་སྲུང་དགྲ་ལྷའི་སྐུར་བཞེངས་པ། ད་གནམ་མེད་ས་མེད་གོ་བ་སྦོམ་མས་ལགས། ད་ང་གིས་འདི་ད་བརྒྱ་ཆ་100འདི་མར་འགྲེལ་མི་ཚུགས་ནི་མས། ད་དུས་གསུམ་རྒྱལ་བའི་མཐུ་སྟོབས་ནུས་པའི་དཔྱིད་ཟེར་སླབ་དགོ་མི་འདི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ཏེ་ད་ང་བཅས་ར་ལས་མགོན་བྱ་རོག་གདོང་ཅན་ཚུ་ར་ཏེ་ད་བྱེད་ལས་ཀྱི་སྒོ་ནས་འབད་ས་བྱ་རོག་གདོང་ཅན་ངོ་བོ་འདི་ཆོས་སྐྱོང་ཡེ་ཤེས་མགོན་པོ་ཁོ་ར་ར་ཨིན། ང་བཅས་ར་ཕར་སྤུ་ན་ཁ་ལུ་ཏེ་རོགས་ཨ་ནི་པ་ཟབ་འདི་ཚུ་གིས་ཏེ་འབད་བྱ་བའི་སྐབས་སུ་ལས་ཏེ་ད་པ་ཟབ་ད་ཁོང་པ་ཟབ་འདི་ཚུ་གིས་འབད་རྐྱབ་ཡར་བླམ་མཁན་མི་སྐུ་མདུན་སྦེ་རྐྱབ་དགོ་པ་ལགས། ད་ཨ་ནི་གི་སྐབས་སུ་ལུ་ཏེ་དཔལ་ཡེ་ཤེས་མགོན་པོའི་ཐུགས་ཀ་ལས་ཐུགས་འོད་ཟེར་འཕྲོས་པ་བྱ་རོག་གདོང་ཟེར། ད་ཡེ་ཤེས་མགོན་པོ་གིས་ཨ་ནི་སྦེ་རྐྱབ་དགོ་པ་ཏེ་སྨོ་ལགས། དེ་བཟུམ་སྦེ་ང་བཅས་ར་དགེ་བསྙེན་གྱིས་འབད་བ་ཅིན་ཏེ་ད་དཔལ་རྟ་མགྲིན་དམར་པོའི་ཐུགས་ཀ་ལས་ཐུགས་འོད་ཟེར་འཕྲོས་པ་ག་ཅི་ལོ། ཐུགས་འཕྲོས་པ་དགེ་བསྙེན་རྡོ་རྗེ་དྲིལ་བུ་ད་ཚིག་ཧིང་སངས་ཅིག་མི་ཤེས་པས། ད་ག་དེ་སྦེ་ཨིན་རུང་ད་ཨ་ནི་འབད་འབདཝ་ད་ལུ་དུས་གསུམ་རྒྱལ་བའི་མཐུ་སྟོབས་ནུས་པའི་དཔྱིད་ཟེརཝ་ད་ལུ་ད་དུས་གསུམ་གྱི་རྒྱལ་བ་ཟེར་མི་འདི་ཏེ་འདས་པ་བྱོན་ཟིན་པའི་གི་སངས་རྒྱས་ལགས། མར་མེ་མཛད་སོགས་ཏེ་ད་སངས་རྒྱས་འདས་པ། དེ་ལས་མ་འོངས་པ་ནང་ལུ་བྱོན་འགྱོ་རྒྱལ་བ་བྱམས་པ་ལས་དབུ་བཙུགས་ཏེ་གི་སྦེ་ཏེ་བསྐལ་བཟང་འདི་ལུ་སངས་རྒྱས་1000བྱོན་ནི་ཟེརཝ་ད་ལུ་ད་ལྟོ་རྣམ་འདྲེན་བཞི་པ་གི་སྐབས་ཨིན་ལགས། ཏེ་རྣམ་འདྲེན་ལྔ་པ་འདི་རྒྱལ་བ་བྱམས་པ་ལས་མར་འགོ་བཙུགས་པའི་སྒོ་ལས་ཏེ་མ་འོངས་པ་ཨིན། མ་འོངས་པ་ནང་ལུ་བྱོན་ནི། ཏེ་ད་ཐ་མ་ཐ་མ་ལུ་ཏེ་སངས་རྒྱས་མོས་པ་མཐའ་ཡས་ཟེར་མི་འདི་བྱོན་མི་གི་བར་དུ་ལུ་སངས་རྒྱས་1000། ཏེ་དེ་ལས་ད་ལྟ་འདི་ཏེ་ང་བཅས་ར་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་འབད་བ་ཅིན་ཏེ་ད་ལྟོ་གི་འདི་ཏེ་སྟོན་པ་ཤཱཀྱ་ཐུབ་པ་མྱ་ངན་ལས་འདས་ས་འདས་ཚར་སྨོ། ཁོ་གི་བསྟན་པ་འདི་མ་ཉམས་པར་ཡོད་པ། ཨ་ནི་ཡོད་པ་ལས་བརྟེན་ཏེ་གི་སངས་རྒྱས་ད་ལྟ་བ་འདི་ཏེ་བདག་ཅག་གི་སྟོན་པ་མཉམ་མེད་ཤཱཀྱ་ཐུབ་པ་གིས་དབུ་གཙོས་པའི་གི་ཕྱོགས་བཅུའི་འཇིག་རྟེན་རབ་འབྱམས་གྲངས་མེད་པ་ནང་ལུ་ད་ལྟོ་ཤར་ཕྱོགས་འཇིག་རྟེན་གྱི་ཁམས་ཏེ་ག་ཅི་ལོ་མངོན་པར་དགའ་བའི་ཞིང་ཁམས་ནང་ལུ་བཅོམ་ལྡན་འདས་ཏེ་ད་དེ་བཞིན་གཤེགས་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས། དེ་ལས་ཏེ་རྒྱལ་བ་མི་བསྐྱོད་པ་འདི་ད་ལྟོ་ཏེ་འཚོ་ཞིང་གཞེས་ཏེ་གི་སྦེ་ཏེ་ཆོས་སྟོན་ཏེ་གི་བཞུགས་ཡི་ལགས། ཨ་ནི་ཚུ་ད་ལྟ་བ་གི་སངས་རྒྱས་ཨིན། དེ་བཟུམ་སྦེ་ལྷོ་ཕྱོགས་དཔལ་ལྡན་མཛེས་པའི་གི་ཞིང་ཁམས་ནང་ལུ་དེ་ལས་ཏེ་རྒྱལ་བ་རིན་ཆེན་འབྱུང་ལྡན་ཟེར་མི་འདི་ད་ལྟོ་ཆོས་སྟོན་ཏེ་གི་བཞུགས་ཡི། ཏེ་ད་ལྟ་བ་གི་སངས་རྒྱས་ཨིན་ལགས། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་སངས་རྒྱས་འོད་དཔག་མེད་ད་ལྟོ་ཆོས་སྟོན་ཏེ་གི་བཞུགས་ཡི། ཏེ་ད་ལྟ་བ་ཨིན་ལགས། བྱང་ཕྱོགས་ལས་རབ་གྲུབ་པའི་གི་ཞིང་ཁམས་ནང་ལུ་ཏེ་སངས་རྒྱས་དོན་ཡོད་གྲུབ་པ་ད་ལྟོ་ཆོས་སྟོན་ཏེ་བཞུགས་ཡི། ད་ཨ་ནི་འདི་ཚུ་ད་ལྟ་བ་གི་སངས་རྒྱས་སྦེ་བརྩིཝ་ཨིན་པས་ལགས། ད་ཨ་ནི་འབདཝ་ད་དུས་གསུམ་རྒྱལ་བ་ཟེར་མི་འདི་ཨ་ནི་ལུ་གོ་ཡི་ལགས། དུས་གསུམ་གྱི་རྒྱལ་བ་སངས་རྒྱས་ཏེ་ཧེ་མ་བྱོན་ཟིན་པ། མ་འོངས་པ་ན་བྱོན་འགྱོ། ད་ལྟོ་འཇིག་རྟེན་གྱི་ཁམས་ན་འཚོ་ཞིང་གཞེས་ཏེ་གི་སྦེ་ཏེ་ད་དམ་པའི་ཆོས་ཀྱི་འཁོར་ལོ་བསྐོར་ཏེ་གི་བཞུགས་མི་འདི་ཚུ་དུས་གསུམ་རྒྱལ། ད་ཨ་ནི་དུས་གསུམ་རྒྱལ་བ་ཐམས་ཅད་ཀྱི་ཏེ་མཐུ་སྟོབས་ནུས་པའི་དཔྱིད་ཟེརཝ་ལས་ཏེ་ད་ཨ་ནི་མཐུ་སྟོབས་གཅིག་ཏུ་བསྡུས་པའི་གི་རང་གཟུགས། ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་འདི་ཏེ་རྣམ་པ་ལུ་ཏེ་འབད་ས་ཏེ་ང་བཅས་ར་ཆོས་སྐྱོང་ཟེར་ཏེ་སླབ་སྨོ་ལགས། ད་དོན་དུ་ལུ་ཏེ་སངས་རྒྱས་ཐམས་ཅད་ཀྱི་མཐུ་སྟོབས་གཅིག་ཏུ་བསྡུས་པའི་གི་རང་གཟུགས་ཨིན་ཟེར་མས་པ་སྨོ་ལགས། ད་མཐུ་སྟོབས་གཅིག་ཏུ་བསྡུས་པའི་གི་རང་གཟུགས་ཨིན་ཟེར་སླབ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཧེ་མ་ཏེ་ད་ང་བཅས་ར་དྲག་པོ་ལྷ་དབང་ཕྱུག་དང་དེ་ལས་ལྷ་མོ་ཨུ་མ་གཉིས་ཀྱིས་ཏེ་འཇིག་རྟེན་གྱི་ཁམས་ཆ་མཉམ་དབང་སྟེ་གི་སྦེ་མ། དེ་ལས་ཏེ་ཆ་མཉམ་དབང་སྟེ་གི་སྦེ་ཏེ་ཨ་ནི་སྦེ་འགྱོ་དགོཔ་ད་ལུ་དེ་ལས་སངས་རྒྱས་ཐམས་ཅད་ཡར་རི་རབ་ཀྱི་རྩེ་ལུ་བྱོན། མས་འོག་མིན་ཆོས་ཀྱི་དབྱིངས་ཀྱི་ཞིང་ཁམས་ནང་ལུ་ཏེ་ཨ་ནི་ཡོདཔ་ག་ཅི་ལོ་མགོན་མེད་ཀྱི་ཨ་ནི་མདོར་བསྡུས་ཅིག་ལགས། ད་ངོ་མ་ནི་བཤད་པ་ཅིན་ཆོས་སྐྱོང་ཡེ་ཤེས་མགོན་པོ་ཁོ་རའི་གི་ཏེ་སྐྱེ་བརྒྱུད་ནང་ལུ་འགྱོ་དགོ་པས། ད་མདོར་བསྡུས་ཅིག་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་མགོན་མེད་ཀྱི་གོང་ནས་ཀྱི་མགུར་ལམ་མ་ཏེ་གསུངས་ཏེ་ཡོད་ལགས། ཧོ་བདེ་གཤེགས་ཐུགས་རྗེས་སྐུ་སྤྲུལ་པ། སེམས་ཅན་རྣམས་ལ་མགོན་སྐྱབས་མཛད། འོག་མིན་གནས་ན་བཞུགས་པ་ལ། རབ་ཏུ་བཏུད་དེ་གུས་ཕྱག་འཚལ་ཟེར་ན་ད་ཨ་ནི་མགོན་མེད་ཀྱི་མདོ་རྒྱུད་མགོན་མེད་ཀྱི་མདོ་རྒྱུད་ཀྱི་མགུར་ལ་ཡོད་པས་ལགས། ད་མགོན་མེད་ཀྱི་མདོ་རྒྱུད་འདི་ཏེ་ད་གནམ་མེད་ས་མེད་ཨིན་སེམས་ཁར་ད་ཐུགས་ལེགས་ཤོམ་ཅིག་མི་ཆོག་ཡོད་སྨོ་ཤིག། ད་གནམ་མེད་ས་མེད་དཔེ་ཆ་ལེགས་ཤོམ་སྦེ་བཟུང་བཟུངམ་འབད་ནི་གི་གྲས་མེན་ན། ཨ་ནི་ཡོདཔ་སྨོ། ད་ ཧཱུྃ་བདེ་གཤེགས་ཐུགས་རྗེའི་སྐུར་སྤྲུལ་པ། སེམས་ཅན་རྣམས་ལ་མགོན་སྐྱབས་མཛོད། འོག་མིན་གནས་ན་བཞུགས་པ་ལ། རབ་ཏུ་བཏུད་དེ་གུས་ཕྱག་འཚལ་ཟེར། ད་ཨ་ནི་ཡོད་པས་ལགས། ཏེ་ག་ཅི་ལོ་ད་དེ་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཧེ་མ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་འདི་ལགས། ཏེ་ང་བཅས་ནཱ་འཇིག་རྟེན་གྱི་ཁམས་འདི་ནང་ལུ་ཏེ་ཆོས་སྐྱོང་གི་སྐུ་རུ་བཞེངས་བྱོན་དགོ་མི་འདི་ད་ལྟོ་ནཱ་དུས་གསུམ་རྒྱལ་བའི་མཐུ་སྟོབས་ནུས་པའི་གཅིག་ཟེར་འོང་དགོ་མི་འདི་ལགས། དུས་གསུམ་རྒྱལ་བ་ཐམས་ཅད་ཀྱི་མཐུ་སྟོབས་ནུས་པ་གཅིག་ཏུ་བསྡུས་བཞག་པའི་གཅིག་ཟེར་བ་ཅིན་དེ་གི་བཅུད་གཅིག་ཁར་བསྡུས་བཞག་ལགས། ཧཱུྃ་སྔོན་གྱི་བསྐལ་པའི་དང་པོ་ལ། བདུད་ཀྱི་ལྷ་ཆེན་འཇིགས་ཆེན་དུ། རིམ་པར་སྤྲུལ་ནས་རྒྱལ་ཡེ་ཤེས། དུག་གསུམ་ལས་ཀྱི་རླུང་དམར་གྱིས། འཇིགས་པའི་མུན་པ་ཕྱོགས་བཅུར་འཚེ། རྒྱལ་བ་ཞི་བའི་འོད་ཀྱིས་འདྲེན། ད་ཨ་ནི་འཁྲུངས་རབས་མདོར་བསྡུས་ཅིག་ཨ་ནི་མགོན་པོ་གི་མདོ་རྒྱུད་ཀྱི་སྒོ་ནས་མར་གསུངས་ནུག། ཧེ་མ་ཏེ་སྔོན་གྱི་བསྐལ་པ་དང་པོ་ཏེ་ད་ལྟོ་གི་འཇིག་རྟེན་གྱི་ཏེ་སྟོན་པ་ཤཱཀྱ་ཐུབ་པའི་གི་བསྟན་པ་མ་དར་བའི་གི་ཧེ་མ་བསྐལ་པ་མང་པོ་ཅིག་གི་ཧེ་མ་ལུ་ཏེ་ད་བདུད་ཀྱི་རྒྱལ་པོ་ཏེ་ད་དགའ་རབ་དབང་ཕྱུག་ལགས། ཏེ་གཞན་འཕྲུལ་དབང་བྱེད་ཀྱི་བདག་པོ་ཨིན། ཏེ་ད་ལྷ་ཆེན་འཇིགས་བྱེད་དུ་ཟེར། ཏེ་ད་ལྷ་ཆེན་འཇིགས་བྱེད་དབང་ཕྱུག་ཆེན་པོའི་སྐུ་རུ་སྤྲུལ་ཏེ་གི་སྦེ་ཏེ་རིམ་པ་བཞིན་དུ་རིམ་པར་སྤྲུལ་ནས་ཟེར། རྒྱལ་བའི་ཞིང་ཟེར། ད་ཨ་ནི་ང་བཅས་ཀྱི་ནང་ཏེ་སངས་རྒྱས་ཀྱི་བསྟན་པ་དར་བའི་ཞིང་འཇིག་རྟེན་གྱི་ཁམས་འདི་ཚུ་ནང་ལུ་ཏེ་ད་ཨ་ནཱ་ལུ་དུག་གསུམ་ལས་ཀྱི་རླུང་དམར་གྱིས་ཟེར། ཏེ་ད་འདོད་ཆགས་ཆུ་ལྟར་འཁྱིལ་བ། ཞེ་སྡང་མེ་ལྟར་འབར་བ། གཏི་མུག་མེ་ལྟར་འཚུབ་པའི་གི་ད་ཨ་ནི་གི་དུག་གསུམ་ལས་ཀྱི་རླུང་དམར་གྱིས་འཇིགས་པའི་མུན་པར་ཕྱོགས་བཅུར་འཚེ་ཟེར། མི་ཆ་མཉམ་ར་དེ་ལས་ཏེ་ཉོན་མོངས་པ་འདི་ཚུ་རང་དགའ་སྦེ་སྤྱོད་དེ་གི་སྦེ་ཏེ་དེ་ནང་ལུ་ལས་དགེ་བ་དཀར་པོ་དགེ་བ་ལོ་ནག་པོ་མི་དགེ་བ་ཟེར་རྣམ་གཞག་ག་ནི་མེད་པར་དམ་པའི་ཆོས་ཀྱི་སྣང་བ་ག་ནི་མེད་པར་ཏེ་ཆ་མཉམ་ཨ་ནི་སྦེ་འགྱོ་སྟེ་གི་སྦེ་ཏེ་ད་འཇིག་རྟེན་གྱི་ཁམས་འདི་གནམ་མེད་ས་མེད་ཀྱི་ད་ཨ་ནི་བཟུམ་སྦེ་ཏེ་ད་ལྷ་ཆེན་དྲག་པོ་འཇིགས་བྱེད་ཏེ་ད་གཙོ་བོ་འདི་བདུད་ཀྱི་རྒྱལ་པོ་དགའ་རབ་དབང་ཕྱུག་མས་ལགས། ཏེ་ཁོ་གིས་སྦེ་འཇིག་རྟེན་གྱི་ཁམས་འདི་དབང་སྟེ་གི་སྦེ་ཏེ་སེམས་ཅན་ཐམས་ཅད་ཏེ་ལས་ངན་གྱི་ཏེ་ཚོགས་ཆེན་བསྡུས་ཏེ་གི་ཨ་ནི་སྤྱོད་པའི་སྐབས་དེ་ལུ་དེ་ལས་ཏེ་རྒྱལ་བ་ཞི་བའི་འོད་ཟེར་མི་འདི་གིས་དེ་ལས་ཏེ་སངས་རྒྱས་ཐམས་ཅད་ཏེ་སྙན་པའི་ཞུ། ཏེ་འོག་མིན་སྟུག་པོ་བཀོད་པའི་གི་ཞིང་ཁམས་ནང་ལུ་སངས་རྒྱས་ཆ་མཉམ་ར་ཞལ་འཛོམས་གནང་། ད་ཨ་ནི་ལས་ད་དེ་སྦེ་མེན་མས་ཟེར། ད་འཇིག་རྟེན་གྱི་ཁམས་འདི་ནང་ལུ་ཏེ་ད་བདུད་དགའ་རབ་དབང་ཕྱུག་གིས་དབང་སྟེ་གི་སྦེ་ཏེ་ཁོང་མ་གནམ་མེད་ས་མེད་ད་འཇིག་རྟེན་གྱི་ཁམས་འདི་མུན་པའི་གི་ནང་ལས་མུན་པར་འགྱོ། ལས་དཀར་པོ་དགེ་བ་དང་ནག་པོ་མི་དགེ་བ་ཟེར་མི་ཆ་མཉམ་ཉོན་མོངས་པ་རང་དགར་སྤྱོད། དེ་གི་རྣམ་སྨིན་ལས་བརྟེན་ཏེ་སེམས་ཅན་ཆ་མཉམ་ར་ཏེ་ད་ཤིཝ་ཅིག་ཏེ་མར་དམྱལ་བ་ལུ་འགྱོ་སྟེ་གི་སྦེ་ཏེ་དམྱལ་བ་ཚ་གྲང་གི་སྡུག་བསྔལ་དཔག་ཏུ་མེད་པ་ཅིག་མྱོང་སྟེ་གི་འདུག། ད་ཨ་ནི་འདི་ཚུ་གི་སྐྱབས་དང་མགོན་ཏེ་མཛད་ནི་གི་དོན་དག་ལུ་དང་པ་ར་ཏེ་ཨ་ནི་འཇིག་རྟེན་གྱི་ཁམས་འདི་རྨོངས་པར་བྱས་པ། འཇིག་རྟེན་གྱི་ཁམས་འདི་མུན་པ་སྦེ་བཟོ་མི་འདི་ག་སྨོ། ཏེ་ད་དྲག་པོ་འཇིགས་བྱེད་འདི་ཨིན་མས་ཟེར། ད་ཨ་ནི་བཏུལ་ནི་གི་ཐབས་ཤེས་ཅིག་ཏེ་ད་སངས་རྒྱས་ཐམས་ཅད་ཀྱིས་མཛད་དགོ་པས་ཟེར། ཏེ་འབདཝ་ད་ལུ་ད་ཨ་ནི་ལས་སྦེ་ཏེ་ད་སངས་རྒྱས་ཐམས་ཅད་ཀྱིས་དེ་ལས་ཏེ་མཐུ་སྟོབས་གཅིག་ཏུ་བསྡུཝ་ད་ལུ་ཏེ་ད་ག་ཅི་ལོ་སངས་རྒྱས་ཐམས་ཅད་ཀྱིས་ཏེ་ད་དཔལ་ག་ཅི་ལོ་འཁོར་ལོ་སྡོམ་པ་ཡབ་འཁོར་ལོ་སྡོམ་པ་དང་ཏེ་ཡུམ་རྗེ་བཙུན་རྡོ་རྗེ་ཕག་མོ་རྣམ་པ་གཉིས་ལུ་སྤྲུལ། ཏེ་དེ་གིས་ཡར་རི་རབ་ཀྱི་རིའི་རྩེ་མོ་ལུ་ཏེ་དེ་ལས་མཉམ་པར་འཇོག། མཉམ་པར་འཇོག་པའི་འཇོག་མཚམས་ལས་མར་སྦེ་དེ་ལས་ཏེ་དཔལ་ཡེ་ཤེས་ཀྱི་མགོན་པོ་ཕྱག་བཞི་པ་འདི་ཏེ་ང་བཅས་ར་ནཱ་འཇིག་རྟེན་གྱི་ཁམས་འདི་ནང་ལུ་ཏེ་ད་དྲག་པོ་འཇིགས་བྱེད་མ་རུངས་པ་དེ་དག་ཐམས་ཅད་བཏུལ་མི་གི་ཏེ་དམག་དཔོན་བཟུམ་ཅིག་སྦེ་བཏང་བཏངམ་ཨིན་ཟེར། མགོན་པོ་ཆེན་པོ་ཁྱོད་དབང་སྟེ། དྲག་པོ་འཇིགས་བྱེད་ཁྱོ་ཤུག་བསད་ཟེར། ཏེ་དྲག་པོ་འཇིགས་བྱེད་ཁྱོ་ཤུག་ཟེར་བ་ཅིན་ད་དམག་དང་ཨམ་སྲུ། ད་ཨ་ནི་ཏེ་ད་ལྷ་དྲག་པོ་འཇིགས་བྱེད་ཁྱོ་ཤུག། འཇིགས་བྱེད་ཟེར་བ་ཅིན་ཁོ་གནམ་མེད་ས་མེད་འཇིགས་སུ་རུང་བ། ཁོ་ལུ་ཐུ་མི་ད་མཐུ་སྟོབས་ནུས་པ་ག་ཅི་གིས་འབད་ལས་འབད་ས་ཅི་རུང་འཇིག་རྟེན་གྱི་ཁམས་ནང་ཁོ་ལུ་འགྲན་ཟླ་ག་གིས་འབད་མ་ཚུགས་པ། ད་ཨ་ནི་འབད་ནི་དྲག་པོ་འཇིགས་བྱེད་ཁྱོ་ཤུག། ད་ཨ་ནི་དྲག་པོ་འཇིགས་བྱེད་ཁྱོ་ཤུག་དེ་དག་ཐམས་ཅད་ཆ་མཉམ་ར་ཏེ་དཔལ་ཡེ་ཤེས་མགོན་པོ་གིས་བསད་བསདཔ་ཨིན་ལགས། ད་ཨ་ནི་བསདཔ་ལས་བརྟེན་ཏེ་ལྷ་ཆེན་བཀའ་ཉན་འཁོར་དུ་འདུས་ཟེར། ད་ཨ་ནི་ལས་ཏེ་ལྷ་ཆེན་དགའ་རབ་དབང་ཕྱུག་གི་འཁོར་དུ་ཡོད་པའི་གི་ཏེ་བཀའ་ཉན་དེ་དག་ཐམས་ཅད་ཀྱིས་ད་ལྟོ་ཡེ་ཤེས་མགོན་པོ་བཀའ་བརྒྱད། བཀའ་བརྒྱད་ཀྱི་ནང་ལས་ཏེ་ཐུགས་གསུང་སྐུ་ཡི་ལྷ་ཚོགས་སྨོ། ཏེ་མར་ཏེ་ང་བཅས་ར་མགོན་པོའི་ནང་ལུ་དང་པ་ར་ཐུགས་དཀྱིལ་གསུང་དཀྱིལ་སྐུ་དཀྱིལ་ཟེར་ཨ་ནི་སྦེ་འགྱོ་དགོ་ལགས། དེ་བཟུམ་སྦེ་ང་བཅས་ར་མགོན་པོ་བཀའ་བརྒྱད་ཏེ་ད་ཕྱོགས་མཚམས་སྐྱོང་བ་ལ་སོགས་པ་དེ་དག་ཐམས་ཅད་ད་ཕར་མགོན་པོ་ལྷ་མང་ནང་ལུ་ཡོད། ད་ཨ་ནི་སྦེ་སྦེ་ཏེ་ད་བདུད་དང་བདུད་ཀྱི་ཕྱོགས་དེ་དག་ཐམས་ཅད་མར་བཅོམ་ནི་གི་དོན་དག་ལུ་ཏེ་ད་ཨ་ནི་བྱོན་བྱོནམ་འབད་ནི་གི་དུས་གསུམ་རྒྱལ་བའི་མཐུ་སྟོབས་ནུས་པའི་དཔྱིད་ཟེར་མི་འདི་ཨ་ནི་ཨིན་ལགས། ཆོས་སྐྱོང་ཡེ་ཤེས་མགོན་པོ་འདི་ལགས། ད་ང་གིས་འགྲེལ་བཤད་འདི་ཡུདཔ་ཅིག་ཧ་ལམ་ཏོག་ཏོ་ཚུན་གྱི་དེ་ཅིག་ཚར་ཅིག་གི་འདུག་སྨོ། སྐྱབས་རྗེ་ཁྲི་རབས་70པ་གིས་ཧན་ཏོང་ཏོ་སྦེ་ཏེ་དོན་གྱི་བཅུད་བཟང་པོ་སྦེ་གསུངས་ཏེ་བཞག་སྟེ་འབད་ས་ཅི་རུང་རྣམ་ཐར་འཆད་པ་པོ་ང་བཅས་བཟུམ་དང་ཕྱད་པ་ལས་དེ་ལས་ཏེ་ད་ཏེ་ཐབ་ཐོབ་བཏང་དགོ་པས་སྨོ་ལགས། དུས་གསུམ་རྒྱལ་བའི་མཐུ་སྟོབས་ནུས་པའི་དཔྱིད། ལུགས་གཉིས་བསྟན་སྲུང་དགྲ་ལྷའི་སྐུར་བཞེངས་པ་ཟེར། ད་ལྷག་པར་དུ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ད་ལུགས་གཉིས་ད་ལུགས་གཉིས་འདི་ཏེ་མ་པ་ལྟ་བུ་ན་བུ་ཞུ་ཞུ་ས་ཨིན། ཏེ་ཧེ་མ་ང་བཅས་ར་ཏེ་རྫོང་ནང་གི་གྲྭ་རྒན་ཚུ་གིས་གསུང་དོ་བཟུམ་སྦེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ར་ལུང་ལས་མར་ཏེ་བྱོནམ་ད་ལུ་ལུགས་གཉིས་ཁྱིམ་ཡོད་པའི་ཟེར་ཨིན་མས། ཏེ་ཨ་ནི་ལུགས་གཉིས་འདི་ དེ་ལས་ཏེ་ང་བཅས་ར་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི་ཟེར་མི་འདི་ཨ་ནི་ཟེར་མས་པ། ད་ཨ་ནི་ལུགས་གཉིས་འདི་ལས་ལུགས་གཅིག་ད་ལྟོ་ཕར་མགར་ས་ཡོད་མི་འདི་དང་ཏེ་གཅིག་སྤང་རི་ཟམ་པ་ཡོད་མི་འདི་ཨིན་ཟེར། ཏེ་ཨ་ནི་སྦེ་མེན་པར་ཞིནམ་ད་ལགས། ད་ཨ་ནི་སྦེ་འབདཝ་ད་ལུ་ལུགས་གཉིས་ཟེརཝ་ད་ལུ་ད་ཆོས་སྲིད་ཀྱི་ལུགས་དང་རྒྱལ་སྲིད་ཀྱི་ལུགས། ད་ཨ་ནི་ལུགས་གཉིས་འདི་ཏེ་ད་གི་བསྟན་པ་སྲུང་ནི་གི་ཆེད་དུ་ལུ། ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་རྒྱལ་ཁྲིམས་གསེར་གྱི་གཉའ་ཤིང་བཞིན་དུ་ལྗིད་ཅིང་། ཆོས་ཁྲིམས་དར་གྱི་མདུད་པ་བཞིན་དུ་གཅིག་ཏུ་བསྡོམས་ཟེར། ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་དེ་ལས་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ལུ་ལུང་བསྟན་མི་གི་གནས་སྐབས་ནང་ལས་ར་ཏེ་ད་མ་འོངས་པ་ནང་ལུ་ཏེ་ང་ཡང་མ་ད་ལྷོ་རོང་སྦས་པའི་གི་ཡུལ་ལུ་ཐོན་འོང་ཟེར། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འོང་ཟེར་གསུངས་ནུག་པ་ཏེ། དེ་ཚེ་ཏེ་ང་བཅས་གཉིས་ཕྱད་ཀྱི་ཟེར་ལུང་བསྟན་དོ་བཟུམ་སྦེ་ར་ཏེ་ལོག་ཤུལ་ཤུལ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཏེ་ད་སྐུ་རུ་སྤྲུལ་ཏེ་གི་སྦེ་བྱོན། རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་ང་བཅས་ར་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་ཚེ་དབང་བསྟན་འཛིན་གྱི་ད་སྐུ་རུ་སྤྲུལ་ཏེ་གི་འབདཝ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་འཛོམས་ཏེ་གི་སྦེ་ཏེ་ལུགས་གཉིས་ཀྱི་བསྟན་པ་ཚུ་བཙུགསཔ་སྨོ་ཏེ་སྨོ་ལགས། ད་ཨ་ནི་འབདཝ་ད་ལུགས་གཉིས་བསྟན་པའི་ལམ་སྲོལ། ད་ཨ་ནི་འབདཝ་ད་ལུ་ད་ལུགས་གཉིས་བསྟན་སྲུང་ཟེར་ད་ལུགས་གཉིས་ཀྱི་བསྟན་པ་སྲུང་མི་གི་དགྲ་ལྷ་གི་སྐུར་བཞེངས་པ་ཟེར། ད་ཆོས་སྐྱོང་དེ་དག་ཐམས་ཅད་ང་བཅས་ར་ཏེ་དགྲ་ལྷ་ཟེར་བའི་སྐབས་དེ་ལུ་ཏེ་ཕར་དགྲ་ང་བཅས་ཀྱི་ཕར་བསྟན་པའི་གི་དགྲ་རྒྱལ་ཁབ་ལུ་གནོད་པའི་གི་དགྲ་དེ་ཚུ་བཏུལ་བའི་གི་སྐབས་ལུ་ཁོང་གིས་རྒྱབ་སྐྱོར་མཛད་དེ་ང་བཅས་ཀྱི་སྲུང་མ་སྦེ་འོང་མི་སྐབས་ལུ་དགྲ་ལྷ་ཟེར་ཨིན་མས། ཏེ་དགྲ་ལྷ་ཟེར་མི་འདི་ཨ་ནི་མས། དགྲ་ལྷ་ཟེརཝ་ཅིག་ད་ཨིན་ཅི་མིན་ཅི་ང་བཅས་ར་ད་རེས་ནངས་པ་དགྲ་ལྷ་ཟེརཝ་ད་ལུ་ཏེ་ད་དགྲ་ལྷ་གསོལ་དགོ་པས་ཟེརཝ་ད་ལུ་ད་དགྲ་ལྷ་ཟེར་མི་འདི་ཏེ་རྟ་དཀརཔོ་ཅིག་གུ་ཞོན་དར་དཀརཔོ་ཅིག་བཤེད་ཨ་ནི་སྦེ་འདུག་པ་སྨོ། ད་དེ་འདི་འབད་ཏེ་མཚོན་པ་ཙམ་ཅིག་མས། དེ་ཨིན་མ་པ་གཙོ་བོ་ང་བཅས་ར་བོན་པོ་གི་ནང་ལས་ཚུར་དར་འོང་གི་མས་པ། དགྲ་ལྷ་ཨ་ནི་འདི་ཚུ་ལགས། ཁོ་རའི་གི་དགྲ་ལྷ་གི་སྐྱེ་རྒྱུད་ནང་ལུ་བལྟཝ་ད་ཨ་ནི་སྦེ་འདུག། ད་ཨ་ནི་འབདཝ་ད་ད་ལྟོ་ང་བཅས་ནང་གི་ཏེ་ཡེ་ཤེས་མགོན་པོ་ལུ་དགྲ་ལྷ་ཟེར་ཞུ་དགོ་མི་འདི་ད་ཨ་ནི་མེན་པར་ཞིནམ་ད་བསྟན་པ་ལུ་གནོད་པའི་གི་དགྲ་བོ་དེ་དག་ཐམས་ཅད་བཏུལ་བའི་གི་སྐབས་ལུ་ཏེ་ད་ང་བཅས་ཀྱི་རྒྱབ་དང་སྲུང་མ་མཛད་མི་གི་ལྷ་ཏེ་ཁོང་འབད་ནི་འདི་གིས་དགྲ་ལྷ་ཨིན་མས་པ། ད་ཨ་ནི་དགྲ་ལྷའི་སྐུ་རུ་བཞེངས་ཏེ་གི་བྱོན་བྱོནམ་ཨིན་ཟེར། ཆོས་སྐྱོང་ཡེ་ཤེས་ད་དེ་ག་གི་སྐུ་རུ་བཞེངས་བཞེངསམ་སྨོ། ཏེ་ད་ང་བཅས་ར་དཔེར་ན་ཧེ་མ་ཏེ་ད་ལྷ་དང་ལྷ་མ་ཡིན་དམག་འཐབ་པའི་གི་སྐབས་ལུ་དེ་ལས་ཏེ་ལྷ་དང་ལྷ་མ་ཡིན་དམག་འཐབ་ཅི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 ་ཏེ་ཡུདཔ་ཅིག་ལས་ཏེ་ལྷ་མ་ཡིན་རྒྱལ་སུ་རྒྱལ་སུ་རྒྱལ་སུ་སྦེ་འགྱོ། ལྷ་ཕམ་སུ་ཕམ་སུ་སྦེ་འགྱོཝ་ད་ལུ་དེ་ལས་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་དབུ་གཙོས་པའི་ལྷ་དབང་དང་ལྷ་ཡི་དབང་པོ་དང་ཉེ་དབང་འདི་ཚུ་གིས་དེ་ལས་ཏེ་སངས་རྒྱས་ཐམས་ཅད་ལུ་ཏེ་གསོལཝ་བཏབ། ཏེ་སངས་རྒྱས་ཐམས་ཅད་ཀྱི་མཐུ་སྟོབས་གཅིག་ཏུ་བསྡུས་པའི་གི་རང་གཟུགས་ཏེ་ཆོས་སྐྱོང་ཡེ་ཤེས་མགོན་པོ་དང་ཆོས་སྐྱོང་ཡེ་ཤེས་མགོན་པོ་གིས་དེ་ལས་ལྷ་མ་ཡིན་གྱི་དམག་གདུག་པ་ཅན་འདི་ཚུ་བཏུལ་ནི་གི་དོན་དག་ལུ་ཏེ་ལས་མགོན་བྱ་རོག་གདོང་ཅན་ཏེ་གཟུགས་འདི་དམུ་སྦེ་དེ་ལས་མཆུ་ཏོ་ཡོདཔ་སྦེ་ད་ཨ་ནི་སྦེ་ཏེ་བྱ་རོག་གདོང་ཅན་གྱི་སྐུ་རུ་བཞེངས་ཏེ་ལྷ་མ་ཡིན་གྱི་དམག་བཏུལ་བཏུལ་གྱི་ལོ་རྒྱུས་ཡོད་ལགས། དེ་བཟུམ་སྦེ་མར་རྒྱ་གར་ནང་ལུ་ཏེ་མུ་སྟེགས་ཀྱི་ཏེ་ང་བཅས་ནང་པ་སངས་རྒྱས་ཀྱི་བསྟན་པ་ལུ་གནོདཔ། དེ་ལས་ཏེ་མུ་སྟེགས་ཐུབ་རྒྱལ་ནག་པོ་ཟེར་མི་འདི་གིས་མུ་སྟེགས་ཐུབ་རྒྱལ་ནག་པོ་ཟེར་མི་འདི་གིས་ཏེ་མར་ནཱ་ལེནྡྲ་ལུ་འོང་། ནཱ་ལེནྡྲ་ལུ་གནམ་མེད་ས་མེད་ཀྱི་བརྙས་བཅོས་འབད། ཏེ་མར་གྱི་པཎྜི་ཏ་ག་གིས་ཁོ་ལུ་མགུ་མ་ལྷུམ། ད་ཨ་ནི་གི་སྲུང་གནམ་མེད་ས་མེད་ལེ་ཤ་ཡོད་པས་ལགས། ད་དེ་ཚུ་བཞག་གེ། ད་གང་ལྟར་ཡང་ཁྲག་འཐུང་ལས་ཀྱི་མགོན་པོ་བྱ་རོག་གི་གདོང་ཟེར་མས་པ། ད་ཁྲོ་བོའི་ཞིང་ན་བྱ་རོག་གི་མཆུ་སྦེ་ཡོད་པའི་ལོ་རྒྱུས་ཨིན། ཁྲག་འཐུང་ཟེར་མི་འདི་ང་བཅས་ར་ཏེ་ད་ཕར་དྲག་པོའི་གི་སྐུ་རུ་བཞེངས་ཏེ་གི་སྦེ་ད་ཕྱི་ལྟར་དུ་འབད་བ་ཅིན་དམ་ཉམས་དགྲ་ཡི་གི་ཏེ་སྙིང་ཁྲག་འདི་ཚུ་ཏེ་ཁོང་གིས་བཞེས་ནི་འདི་གིས་ཁྲག་འཐུང་ཟེར་མས་པ་སྨོ། དྲག་པོའི་གི་ཏེ་ད་སྐུ་རུ་བཞེངས་བྱོན་མི་འདི་ཚུ་ལུ་ཁྲག་འཐུང་ཁྲག་འཐུང་ཟེར་མི་འདི་ཨ་ནི་ལགས། ལས་ཀྱི་མགོན་པོ་ཟེརཝ་ལས་ཏེ་ད་ལས་ཀྱི་མགོན་པོ་ཟེར་མི་འདི་ཁོ་ཕར་ཕྱག་ལཱ་གནང་མི་གི་སྐབས་ལུ་དེའི་ནང་དེ་ཉིད་ལས་ལྷག་པར་དུ་ཏེ་ཡེ་ཤེས་མགོན་པོ་ལུ་ད་ཞི་བ་རྒྱས་པ་དབང་དྲག་པོ་ཏེ་ཕྲིན་ལས་རྣམ་པ་བཞི་ཏེ་ཡེ་ཤེས་མགོན་པོ་ལུ་མངའ་བ་ཨིན། དེའི་ནང་དེ་ཉིད་ལས་གཙོ་བོ་འདི་ཡེ་ཤེས་མགོན་པོ་འདི་ཏེ་དྲག་པོའི་གི་ཕྲིན་ལས་ལུ་མངའ་བརྙེས་པ་ཨིན། དྲག་པོའི་གི་ཕྲིན་ལས་ལུ་མངའ་བརྙེས་པ་ལས་བརྟེན་ཏེ་དྲག་པོའི་གི་ཕྱག་ལཱ་ཏེ་མང་ཆེ་བ་མཛད། ཏེ་སྤྱིར་བཏང་གི་ང་བཅས་ར་མགོན་པོ་ཏེ་ཞི་བ་ལུ་ཏེ་མགོན་པོ་སྐུ་མདོག་དཀར་པོ། རྒྱས་པ་ལུ་སྐུ་མདོག་སེར་པོ། དབང་ལུ་མགོན་པོ་སྐུ་མདོག་དམར་པོ་སྦེ་ལས་བཞི་གི་མགོན་པོ་སོ་སོ་ཡོད་ལགས། མགོན་དཀར་རྟག་པའི་རྡོ་རྗེ་ལོ། མགོན་དམར་ཆགས་པའི་རྡོ་རྗེ་ལོ་ཟེར་ཡོད་ལགས། ད་དེ་ཚུ་ཕར་སོ་སོ་སྦེ་བཞག། ད་གང་ལྟར་ཡང་དུས་གསུམ་གྱི་ད་ག་ལ་བའི་ཁྲག་འཐུང་ལས་ཀྱི་མགོན་པོ་བྱ་རོག་གདོང་ཟེར་མི་ཨ་ནི་མས། དེ་ལས་མཚོན་བྱེད་རིགས་ཀྱི་ཅོད་པན་དམ་པ་ཟེར། ད་ཨ་ནི་ང་བཅས་ཀྱི་དབང་ཕྱུག་བརྒྱུད་འཛིན་གྱི་ཏེ་རྒྱལ་རབས་འདི་ཚུ་གི་ཏེ་དབུ་ཞྭ་འདི་བྱ་རོག་གདོང་ཅན་སྦེ་འོང་དགོ་མི་འདི་ད་ཕུ་གཏུགས་ས་ངོ་མ་འདི་ལགས། ད་ང་བཅས་ར་མནོ་བསམ་བཏང་སྟེ་འབདཝ་ད་ལུ་ཧེ་མ་ཏེ་ང་བཅས་ཀྱི་ཁ་བཞི་ལྷོ་ཡི་རྒྱལ་ཁབ་འདི་ར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དགུང་ལོ་གསུམ་བཞི་སྦེ་བཞུགས་པའི་གི་སྐབས་ལུ་ར་དེ་ལས་ཏེ་ཆོས་སྐྱོང་ཡེ་ཤེས་ཀྱི་མགོན་པོ་འདི་གིས་ཁ་བཞི་ལྷོ་ཡི་རྒྱལ་ཁམས་འདི་ཕྱག་ལུ་གཏད་དེ་གི་སྦེ་ཁྱོད་མ་འོངས་པ་ནང་ལུ་ཉི་མ་ལྷོ་ཡི་ཕྱོགས་སུ་བྱོན་དགོ་ཟེར། ཉི་མ་ལྷོ་ཡི་ཕྱོགས་ཀྱི་སེམས་ཅན་དེ་དག་ཐམས་ཅད་ཁྱོད་ཀྱི་གདུལ་བྱ་ཨིན་ཟེར། ཨ་ནི་ཁྱོད་ཀྱི་ཞིང་ཨིན་ཟེར། ཡ་ཆོས་སྐྱོང་ཡེ་ཤེས་མགོན་པོ་གིས་སྦེ་ཏེ་ཕུལ་ཕུལཝ་ཨིན་པས་ལགས། ང་བཅས་ནཱ་ཉི་མ་ལྷོ་ཡི་ཕྱོགས་ད་རེས་འབྲུག་རྒྱལ་ཁབ་ཟེར་མི་འདི། ད་ཨ་ནི་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུང་བསྟན་དུས་ལུ་བབས། ང་བཅས་ར་ལྷོ་ལྗོངས་ཀྱི་སྐྱེ་བོའི་བསོད་ནམས་ གི་ཏེ་མཐུ་ལས་བརྟེན་ཏེ་གི་སྦེ་ཏེ་ཡར་ལས་མར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་པའི་སྐབས་སུ་ལུ་ཕྱི་ཡི་གི་དགྲ་བཏུལ་ནི་ནང་གི་ཕྱག་ལཱ་འདི་ནི་ཆ་མཉམ་ཏེ་རྒྱབ་སྐྱོར་གནང་མི་དཔལ་ཡེ་ཤེས་མགོན་པོ་ཨིན་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ང་བཅས་ར་ཏེ་ད་དབང་ཕྱུག་བརྒྱུད་འཛིན་འདི་ཚུ་ལུ་ཏེ་བྱུང་དགོ་པའི་གི་ཁུངས་ཏེ་མར་བླམ་བྱང་ཆུབ་བརྩོན་འགྲུས་ཀྱི་ཏེ་ལུང་བསྟན་འདི་ཁོ་ར་སོ་སོ་ཡོདཔ་ཨིན་པས། ང་པ་ང་བཅས་ར་དཔལ་ལྡན་འབྲུག་པ་ཏེ་ཕྱོགས་ལས་རྣམ་རྒྱལ་ཏེ་ངག་དབང་རྣམ་རྒྱལ་ལས་མར་སྦེ་ཏེ་ད་བརྒྱུད་པ་དེ་སྦེ་བཤད་འོང་པ་ཅིན་ཏེ་ད་ཨ་ནི་སྦེ་ཨིན་པས་ལགས། ཏེ་དེ་ལས་མར་འབད་ཞིནམ་ལས་ཏེ་ལོག་ཤུལ་ཤུལ་ཏེ་ང་བཅས་ར་ཏེ་ད་གོང་ས་ཨོ་རྒྱན་དབང་ཕྱུག་གི་སྐབས་ལས་ཏེ་དབུ་ཞྭ་བྱ་རོག་གདོང་ཅན་འདི་ཏེ་བཞེས་ནུག་པ། ཏེ་ད་ཨ་ནི་འབདཝ་ད་ལུ་ད་མཚོན་བྱེད་རིགས་ཀྱི་ཅོད་པན་དམ་པ་ཟེར་མི་འདི་ད་ག་ཅི་མཚོནམ་སྨོ་ཟེར་བ་ཅིན་ཁྲག་འཐུང་ལས་ཀྱི་མགོན་པོ་བྱ་རོག་གདོང་འདི་ང་བཅས་ཀྱི་ཏེ་ད་བསྟན་པ་སྲུང་ནི་གི་དགྲ་ལྷ་ངོ་མ་འདི་ཏེ་ལས་མགོན་བྱ་རོག་གདོང་ཅན་ཨིན། དེ་བཟུམ་སྦེ་ང་བཅས་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ཚུ་ཡང་ཏེ་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ཕྱི་ཡི་གི་ལྕགས་རི་ནང་གི་ནོར་བུ་ཕྱི་ཡི་གི་དགྲ་ལས་སྲུང་ནི་དགྲ་ལྷ་ཟེར་རུང་དབང་ཕྱུག་བརྒྱུད་འཛིན་འདི་ཚུ་ཨིན། ང་བཅས་ལུ་ལགས། ཆོས་སྐྱོང་ཡེ་ཤེས་ཀྱི་མགོན་པོ་ང་བཅས་ཀྱིས་ཞལ་མཇལ་མི་ཚུགས། ལས་མགོན་བྱ་རོག་གདོང་ཅན་ཟེར་མི་འདི་ཏེ་ཧེ་མ་ཁུ་བྱུག་ཆོས་སྐྱོང་ཕོ་བྲང་ལུ་ཡར་ལས་མར་བྱོན། ཁུ་བྱུག་ཆོས་སྐྱོང་ཕོ་བྲང་ལས་སྦེ་ཏེ་དབང་འདུས་ཕོ་བྲང་གི་རྫོང་ནང་ལུ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་དེ་སྦེ་ཞུ་བསྐྱལ། དེ་ནང་ལུ་ལས་མགོན་ཨམ་ཟེར་མི་ཚུ་རྐྱབ་ནི་ཡོདཔ་སྨོ། ད་ཨ་ནི་ལས་མགོན་ཨམ་འདི་མི་འདི་ཚུ་ཡང་ཏེ་ཧེ་མ་ཏེ་དཔལ་འབྲུག་པ་རིན་པོ་ཆེ་གིས་ཡར་སྤུ་ན་འདུ་ཁང་ནང་ལུ་དེ་ལས་ཏེ་ཕྱག་རོགས་གནང་། ཏེ་ལས་མགོན་སྡེ་བཞི་ཏེ་ངོ་མ་སྦེ་ཏེ་ད་ལས་མགོན་སྡེ་བཞི་ཚུ་དང་གཙོ་བོ་ཏེ་ལས་མགོན་བྱ་རོག་གདོང་ཅན། ལས་མགོན་བྱ་རོག་གདོང་ཅན་གྱི་སྐུ་གསུང་ཐུགས་ཀྱི་སྤྲུལ་པ་གསུམ་ཡོད་ལགས། སྐུ་ཡི་སྤྲུལ་པ་ཚེ་བདག། གསུང་གི་སྤྲུལ་པ་སྲོག་བདག། ཐུགས་ཀྱི་སྤྲུལ་པ་ག་ཅི་ན་ཟེར་ཡོདཔ། ད་ཨ་ནི་ལས་མགོན་སྡེ་བཞི་འདི་དེ་ལས་ཏེ་མར་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྐུ་མདུན་ལུ་ཏེ་འཆམ་ཁོང་ར་གིས་རྐྱབ་ཕུལཝ་ད་ལུ་ཏེ་སྡེ་སྲིད་ངག་དབང་རྣམ་རྒྱལ་གྱིས་ཏེ་སྡེ་སྲིད་དབུ་མཛད་མར་དེ་ལས་ཏེ་ཁྲི་གི་འོག་ལུ་བཙུགས་བཞག་སྟེ་གི་སྦེ་ཏེ་རྟ་ཁྱུ་འདི་ལས་མགོན་ཨམ་ཟེར་མི་འདི་ལས་མགོན་སྡེ་བཞི་གི་འཆམ་འདི་ག་དེ་སྦེ་རྐྱབ་ཨིན་ན་ཏེ་ཡར་ལས་མར་ཏེ་ད་སྡེ་སྲིད་དབུ་མཛད་ལུ་རྟ་ཁྱུ། ད་ཨ་ནི་སྡེ་སྲིད་དབུ་མཛད་ཀྱིས་ཏེ་ད་ལས་མགོན་གྱི་འཆམ་གྱི་རྩ་ཚིག་འདི་ཚུ་ཆ་མཉམ་ཐུགས་ཁ་ལུ་བཞག་སྟེ་གི་སྦེ་ཏེ་ལོག་ལས་མགོན་ང་བཅས་ནཱ་ལས་མགོན་ཨམ་གྱི་ཏེ་ད་འཆམ་འདི་ཨ་ནི་སྦེ་བཙུགས་བཙུགསཔ་ཨིན་ཟེར་གནམ་མེད་ས་མེད་བྱིན་རླབས་ཏེ་ཕར་ང་བཅས་ར་སྤུ་ན་ཁ་མགོན་དབང་སྒྲུབ་ཆེན་གྱི་སྐབས་ཀྱི་ད་ཨ་ནི་ལས་མགོན་ཨ་མའི་འཆམ་འདི་བྱིན་རླབས་ཆེཝ་སྦེ་བརྩི་དགོ་མི་འདི་ཨ་ནི་ཨིན་པས་ལགས། ལྷ་ཡེ་ཤེས་པ་ཁོང་ར་གིས་ཏེ་རྐྱབ་སྟེ་གི་སྟོན་གནང་གནངམ་ཨིན་མས་པ། ང་བཅས་ནཱ་ཐིམ་ཕུག་གི་ལྷ་མོ་གཙོ་མོ་གི་འཆམ་འདི་ཨ་ནི་སྦེ་མས་པ་ཏེ་སྨོ་ཤིག། ང་བཅས་ར་རྒྱལ་སྲས་ག་ན་པ་ཏི་གི་སྐུ་མདུན་ལུ་ཏེ་དཔལ་ལྡན་ལྷ་མོ་ཏེ་ད་འཁོར་མཁའ་འགྲོ་བཞི་དང་བཅས་པ་སྦེ་བྱོན་ཏེ་གི་སྦེ་འཆམ་རྐྱབ་རྐྱབ་འབད་ནི་འདི་ད་ཨ་ནི་གང་ལྟར་ཡང་ད་ཨ་ནི་འབདཝ་ད་ར་ད་སྐུ་ལུས་ད་མཚོན་བྱེད་ཟེར་མི་འདི་ཨ་ནི་ད་ཁྲག་འཐུང་ལས་ཀྱི་མགོན་པོ་བྱ་རོག་གདོང་ཏེ་ང་བཅས་ཀྱི་ལུགས་གཉིས་ཀྱི་བསྟན་སྲིད་ཀྱི་དགྲ་ལྷ་ཨིན་ཁོ། ད་ཨ་ནི་ཏེ་མཚོན་པའི་གི་ཆེད་དུ་ལུ་རིགས་ཀྱི་ཅོད་པན་ཟེར་ཡང་དབུ་ཞྭ་བྱ་རོག་གདོང་ཅན་སྦེ་ཏེ་རིགས་ཀྱི་ཅོད་པན་ཟེར་བ་ཅིན་ཅོད་པན་ཟེར་བ་ཅིན་དབུ་ཞྭ་ལུ་གོ་འོང་པ་ལགས། རིགས་ལྔ་ལུ་ཡང་སླབ་ཨིན། ཏེ་ཞྭམོ་ལུ་ཡང་ཅོད་པན་ཟེར་སླབ་འོང་། ཏེ་དམ་པ་འདི་གང་གི་དབུ་ལ་གསོལ་བའི་གཟི་བརྗིད་ཀྱིས་ཟེར། ད་ཨ་ནི་དབུ་ཞྭ་འདི་ཏེ་ང་བཅས་ད་རེས་ནངས་པ་པར་ནང་ཡང་ཡོད། ཏེ་གློག་བརྙན་འདི་ཚུ་ནང་ཡང་མཇལ་ཚུགས། མི་དབང་འབྲུག་རྒྱལ་བཞི་པ་གི་ཏེ་ཕྱག་ལས་སྦེ་ཏེ་འབྲུག་རྒྱལ་ལྔ་པ་གི་དབུ་ལུ་གནང་དགོ་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ཏེ་གང་གི་དབུ་ལ་གསོལ་བའི་གཟི་བྱིན་གྱིས། སྐུ་ལུས་མི་ཤིགས་རྡོ་རྗེར་བྱིན་བརླབས་ཏེ་ཟེར། ད་ཨ་ནི་གི་བྱིན་རླབས་ལས་བརྟེན་ཏེ་གི་སྦེ་དེ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་ཏེ་ད་གེ་སར་རྣམ་རྒྱལ་དབང་ཕྱུག་གི་སྐུ་ལུས་འདི་མི་ཤིགས་རྡོ་རྗེ་ལུ་བྱིན་གྱིས་བརླབས་ཏེ་གི་སྦེ་གང་གིས་ཀྱང་མི་ཚུགས། གང་གིས་ཀྱང་གནོད་པ་མི་བྱེད་པ་ལགས། ཏེ་ད་དཔེར་ན་ལུ་མི་ཤིགས་པའི་རྡོ་རྗེ་ཟེར་བ་ཅིན་རྡོ་རྗེ་ཆོས་བདུན་ཟེར། བརྟན་པ། སྲ་བ། མཁྲེགས་པ། མི་ཤིགས་པ། མི་ཆོད་པ་ཟེར་རྡོ་རྗེ་གི་ཆོས་བདུན་ཟེར་ནི་ཡོད་པ་ལགས། ད་ཨ་ནི་བཟུམ་སྦེ་ཏེ་སྐུ་ལུས་མི་ཤིགས་རྡོ་རྗེ་ལུ་བྱིན་གྱིས་བརླབས་ཏེ་གི་སྦེ་ཕས་རྒོལ་བདུད་ཀྱི་གཡུལ་ལས་རྣམ་པར་རྒྱལ་ཟེར། ཕས་རྒོལ་ཟེར་བ་ཅིན་ཕས་ཀྱི་རྒོལ་བ། ཕས་ཀྱི་རྒོལ་བ་ཟེར་བ་ཅིན་དོན་དག་ག་ནི་མེད་པའི་བསྟན་པ་ལུ་གནོད་པ། ང་བཅས་རྒྱལ་ཁབ་ལུ་གནོད་མི་གི་དགྲ་བོ་ཨ་ནི་འདི་ཚུ་ཕས་རྒོལ་ཨིན་ལགས། ད་ཨ་ནི་འབདཝ་ད་ལུ་ཕས་ཀྱི་རྒོལ་བ་ཟེར་བ་ཅིན་ད་དེ་ཚུ་གིས་གནམ་མེད་ས་མེད་གླགས་འདི་མི་ཁེལ་བ་ཏེ། ད་ཕས་རྒོལ་བདུད་ཀྱི་གཡུལ་ལས་ཟེར། ད་བདུད་བདུད་ཟེར་མི་འདི་ང་བཅས་ར་ཨིན་ཅི་མིན་ཅི་ཏེ་མགུ་ཏོ་གུ་རལཔ་ཁ་ལུ་མཆེཝ་ལག་པར་མདེའུ་བཞག་སྦེ་འོང་དགོ་པའི་གི་ངེས་པ་མིན་ནུག་པ། ང་བཅས་རྒྱལ་ཁབ་ཀྱི་བསྟན་སྲིད་ལུ་གནོད་དོ་འོང་མི་འདི་ལུ་བདུད་ཟེར་མས་པ་སྨོ། བདུད་ཟེར་མི་འདི་ཏེ་བཟང་པོ་གི་བྱ་བ་ག་ཅི་ར་འབད་དེ་འབད་ས་ཅི་རུང་དགེ་བ་ལུ་བར་དུ་གཅོད། ཐར་པ་ལུ་བར་དུ་གཅོད། རྣམ་མཁྱེན་ལུ་བར་དུ་གཅོད། ཏེ་ད་དགེ་བའི་གི་ཕྱོགས་ལུ་བར་དུ་གཅོད། རྒྱལ་ཁབ་ལུ་བར་ཆད་རྐྱབ། བསྟན་པ་ལུ་བར་ཆད་རྐྱབ་མི་འདི་ཚུ་ལུ་བདུད་ཟེར་དེ་སྦེ་སླབ་ཨིན་པས་ལགས། ཏེ་བདུད་ཀྱི་ད་ཨ་ནི་གཡུལ་ཟེར་བ་ཅིན་དམག། ད་ཨ་ནི་བདུད་ཀྱི་གཡུལ་དམག་དཔུང་འདི་ཚུ་ལས་ཕར་རྣམ་པར་རྒྱལ་ཏེ་གི་སྦེ། དེ་ལས་བསྟན་འགྲོའི་གཙུག་ཏུ་བསྐལ་བརྒྱར་ཞབས་བརྟན་ཤོག་ཟེར། ད་མི་དབང་འབྲུག་རྒྱལ་ལྔ་པ་གེ་སར་རྣམ་རྒྱལ་དབང་ཕྱུག་འདི་བསྟན་པ་དང་ད་ང་བཅས་ལྷོ་ལྗོངས་ཀྱི་སྐྱེ་འགྲོ་ཡོངས་ཀྱི་གཙུག་ཏུ་སྦེ་ཏེ་ང་བཅས་ཀྱི་སྤྱི་གཙུག་གི་ཉི་ཟླ་སྦེ། ཏེ་ད་ཨ་ནི་སྦེ་ཏེ་ད་དེ་ཞག་གཅིག་དང་གཉིས་ལོ་གཅིག་དང་གཉིས་མེན་པར་ཞིནམ་ད་བསྐལ་བརྒྱ་གི་བར་དུ་ལུ་ཏེ་ཞབས་པད་བརྟན་པར་ཤོག་ཅིག་ཟེར་མི་གི་ཨ་ནི་གི་སྨོན་ཚིག་འདི་ལགས། ཏེ་དེ་ལས་ཁྲི་རབས་70པ་གིས་ཏེ་ད་ཨ་ནི་མི་དབང་མངའ་བདག་རིན་པོ་ཆེ་གི་ཁྲི་མངའ་གསོལ་གྱི་སྐབས་ལུ་དབུ་ཞྭ་བྱ་རོག་གདོང་ཅན་ཕུལ་བའི་གི་ཏེ་ལེགས་སྨོན་སྦེ་གསུངས་གསུངསམ་ཨིན་པས་ལགས། ད་ཅིག་ཕུལ་རྒྱུ་མཚན་ཡང་དཔལ་ཡེ་ཤེས་མགོན་པོ་བྱ་རོག་མཚན་ཅན་ཟེར། ལས་ཀྱི་ལས་མགོན་བྱ་རོག་གདོང་ཅན་ཟེར། ད་ཨ་ནི་དཔལ་ཡེ་ཤེས་མགོན་པོ་བྱ་རོག་གི་མཚན་ཅན་ཟེར་སླབ་རུང་གཙོ་བོ་ངོ་བོ་འདི་ཡེ་ཤེས་མགོན་པོ་ཨིན། ཏེ་ཡེ་ཤེས་མགོན་པོ་འདི་ཕར་ཏེ་ད་ང་བཅས་ར་བྱེད་ལས་དང་འཁྲིལ་ཏེ་གི་སྦེ་ཏེ་སྐུ་སོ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 ་སྦེ་སྤྲུལ་ཏེ་འོངམ་ད་དྲག་པོའི་གི་ཕྱག་ལཱ་གནང་། བསྟན་པ་དང་ཏེ་ད་སེམས་ཅན་ལུ་གནོད་པའི་གི་ད་དམ་ཉམས་པའི་གི་དགྲ་བོ་འདི་ཚུ་སྒྲོལ་བའི་སྐབས་ལུ་ཏེ་ལས་མགོན་བྱ་རོག་གདོང་ཅན་གྱི་སྐུ་རུ་བཞེངས་བཞེངསམ་འབད་ནི་འདི་གིས་ཏེ་ད་ཡེ་ཤེས་མགོན་པོ་བྱ་རོག་མཚན་ཅན་ཟེར་ཞུ་དགོ་མི་འདི་དེ་ཨིན་མས། ད་ཨ་ནི་འབདཝ་ད་ལུ་ད་ཏེ་བྱ་རོག་མཚན་ཅན་ལས་མགོན་བྱ་རོག་གདོང་ཅན་ཏེ་ལས་ཀྱི་མགོན་པོ་ཟེར་ཞུ་དགོ་མི་འདི་ལས་སྤྱི་དང་ཕྲིན་ལས། ལས་ཟེར་མི་འདི་ཞི་བའི་ལས་རྒྱས་པའི་ལས་དབང་གི་ལས་དྲག་པོ་གི་ལས། ལས་ཟེར་བ་ཅིན་ཁོ་གི་ཕྱག་ལཱ། དེ་གི་ནང་ལས་གཙོ་བོ་ཏེ་དྲག་པོའི་གི་ཕྱག་ལཱ་གི་སྐབས་སུ་ལུ་ཏེ་ལས་མགོན་བྱ་རོག་གདོང་ཅན་གྱི་སྐུ་རུ་བཞེངས་ཏེ་བྱོནམ་མས་པ་སྨོ། ཨ་ནི་འབདཝ་ད་ལས་མགོན་བྱ་རོག་གདོང་ཅན་དབུ་ཞྭ་བྱ་རོག་གདོང་ཅན་ཞེས་མཚན་གྱི་རྣམ་པ་འདྲ་ཡི་ཟེར། ད་ཏེ་ད་ཐམས་ཅད་ཆ་མཉམ་ར་ང་བཅས་ར་ཏེ་ད་ང་བཅས་འབྲུག་རྒྱལ་ཁབ་ཀྱི་ཆོས་སྐྱོང་ཨིན་ན་མེན་ན། ཏེ་རྒྱབ་ཀྱི་རི་མདུན་གྱི་མཁར་ག་ཅི་ར་ཨིན་ཏེ་འབད་དེ་འབད་ས་ཅི་རུང་ཧེ་མ་དཔལ་འབྲུག་པ་རིན་པོ་ཆེ་གིས་ར་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་ལུ་བརྟེན་ཏེ་ང་བཅས་ནཱ་ཆོས་སྲིད་གཉིས་ཀྱི་རྒྱལ་ཁབ་བཙུགས་བཙུགསཔ་ཨིན། ཨ་ནི་སྦེ་འབདཝ་ད་ལུ་ཏེ་ད་དཔལ་ཡེ་ཤེས་མགོན་པོ་བྱ་རོག་གི་མཚན་ཅན། ད་དེ་ལས་མགོན་བྱ་རོག་གདོང་ཅན། ད་དེ་ལས་བརྟེན་ཏེ་གིས་ང་བཅས་ར་ཏེ་དབང་ཕྱུག་བརྒྱུད་འཛིན་རིམ་པ་བཞིན་དུ་གི་དབུ་ལུ་བཞེས་མི་གི་དབུ་ཞྭ་བྱ་རོག་གདོང་ཅན་ཞེས་མཚན་གྱི་རྣམ་པ་འདྲ་བ་དང་ཟེར། ཏེ་མཚན་གྱི་རྣམ་པ་ར་འབད་རུང་ག་ར་ཅོག་ར་འཐདཔ་སྦེ། དེ་ལས་དོན་གྱི་ཕྲིན་ལས་ཀྱང་གཅིག་ཏུ་བབས་པ་མ་ཟད་ཟེར། དོན་གྱི་ཕྲིན་ལས་ག་ར་ཆོས་སྐྱོང་ཡེ་ཤེས་མགོན་པོ་དང་ལས་མགོན་བྱ་རོག་གདོང་ཅན་ག་ཅི་སྨོ། བསྟན་པ་དང་རྒྱལ་ཁབ་ལུ་གནོད་པའི་གི་དགྲ་བོ་འདི་ཚུ་ཁོང་གིས་བསྒྲལཝ་ཨིན། ཁོང་གི་ཁྲག་འཐུངམ་ཨིན། ཁོང་གི་ཤ་བཞེསཔ་ཨིན་སྨོ། ད་ཨ་ནི་ཁོང་གིས་ཏེ་དམ་ལུ་བཏགསཔ་ཨིན། དེ་བཟུམ་སྦེ་ང་བཅས་ར་ཏེ་ད་རྒྱལ་རབས་རིམ་བྱོན་འདི་ཚུ་གིས་ཏེ་ང་བཅས་ཀྱི་རྒྱལ་ཁབ་དང་མི་སེར་དེ་ལས་བསྟན་པ་ལུ་གནོད་པ་ད་དེ་ཚུ་ལུ་གནོད་མི་ཡོད་པ་ཅིན་ཏེ་ཁོང་གིས་དེ་ལས་ཏེ་དམ་ལ་བཏགས་ཏེ་བསྒྲལ་ཡི་སྨོ། དཔེ་བཞག་པ་ཅིན་ང་བཅས་ར་ད་ད་རེས་ནངས་པ་ག་ཨེ་མནོ་བསམ་བཏངམ་སྨོ་ལགས། མི་དབང་འབྲུག་རྒྱལ་བཞི་པ་གི་མཛད་རྣམ་བཟུམ་ཅིག་ལུ་མནོ་བསམ་བཏང་སྟེ་འབད་བ་ཅིན་ད་ཨ་ནི་ར་བཏུབ་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ཏེ་ད་ཕྲིན་ལས་ཀྱང་གཅིག་ཏུ་བབས་པ་མ་ཟད་ལས་མགོན་བྱ་གདོང་ཉིད་སྔར་བླ་མ་ངག་དབང་རྣམ་རྒྱལ་ནས་བཟུང་ཟེར་ཨིན་མས། ཏེ་ལས་མགོན་བྱ་རོག་གདོང་ཅན་འདི་ཧེ་མ་ང་བཅས་ར་ཏེ་ད་འབྲུག་རྒྱལ་ཁབ་ཀྱི་ཏེ་མེས་པོ་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་ལུ་བཟུང་སྟེ་ད་ལྟ་གི་བར་དུ་ལུ་ད་རེས་ནངས་པ་གི་དུས་ཀྱི་བར་དུ་ལུ་དེ་ལས་དཔལ་འབྲུག་པའི་བསྟན་སྲིད་དང་འབྲེལ་བ་ཆེ་ཟེར། ང་བཅས་ཀྱི་བསྟན་པ་གི་ཨིན་རུང་སྲིད་ཕྱོགས་ཀྱི་ཕྱག་ལཱ་ཨིན་ཏེ་འབད་དེ་འབད་ས་ཅི་རུང་ག་ཅི་གི་ཐད་ལས་འབད་ས་ཅི་རུང་ད་གཙོ་བོ་འདི་ཏེ་ད་རྒྱབ་སྐྱོར་དགྲ་ལྷ་མཛད་མི་ཁོང་ཨིན་པས། ཨ་ནི་འབདཝ་ད་བསྟན་སྲིད་དང་འབྲེལ་བ་ཆེ་ཞིང་ཕྲིན་ལས་ཀྱི་ནུས་ཤུགས་ཡང་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ལགས། གོ་མཚོན་གྱི་ཐད་ལས་འཕྲུལ་རིག་གི་ཐད་ལས་དམག་སྟོབས་ཀྱི་ཐད་ལས་ག་ནི་མེད་དེ་འབད་དེ་འབད་ས་ཅི་རུང་ཨ་ནེམ་ཅིག་ཏེ་ད་རྒྱལ་ཁབ་གྲངས་མེད་འབྲུག་མི་གཉིས་ཀྱི་བར་ན་ཁོ་ལུ་ཏེ་ད་ཡར་ལས་མར་སྟག་ཅིག་མར་ལས་ཡར་སེང་གེ་ཅིག་གི་སྦུག་ལུ་ང་བཅས་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་གསུངས་མི་གི་བར་ན་ཁོ་ལུ་བུ་ཆུང་ཅིག་སྡོད་དོ་བཟུམ་སྦེ། ད་ཨ་ནི་ང་བཅས་ཀྱི་རྒྱལ་ཁབ་འདི་དཔེ་བཞག་པ་ཅིན་ནོར་བཟུམ་ཅིག་ཨིན་ཟེར་མས་པ་ཏེ། ཏེ་ད་ཡར་ལས་མར་ཁ་བྱང་ཁ་ཐུག་ལས་མར་ཏེ་སེང་གེ་ཅིག་ཁ་མར་སྒོར་ཏེ་སྡོད་ནུག་ཟེར་མས། མར་ནུབ་ཁ་ཁ་ལྷོ་ཁ་ཐུག་ལས་ཡར་སྟག་ཅིག་ཡར་སྒོར་སྡོད་ནུག་ཟེར། ད་ཨ་ནི་ནོར་འདི་ཨ་ནི་སྤང་ཆུང་ཀུ་ཅིག་ནང་ལུ་རྩྭ་ཟ་སྡོད་ནུག་ཟེར་མས། ད་ཨ་ནི་སྟག་འདི་གིས་ཨ་ནི་ནོར་འདི་ར་མིག་ཏོ་བལྟཝ་མས་ཟེར། སེང་གེ་འདི་གིས་ནོར་འདི་ར་མིག་ཏོ་བལྟཝ་མས་ཟེར། ད་ཁོང་གཉིས་ཀྱི་དོན་དག་འདི་ག་ཅི་སྨོ། མནོ་ས་འདི་ཁོང་གཉིས་ཆ་ར་གིས་ཨ་ནི་ནོར་འདི་གོ་སྐབས་ཐོབ་པ་ཅིན་ཟ་ནི་གི་མས་པ། ཨིན་མས། དེ་འབདཝ་ད་ལུ་ཨ་ནི་ནོར་འདི་བདག་འཛིན་འབད་མི་འདི་གནམ་མེད་ས་མེད་ཀྱི་ནོར་རྫིཔ་ང་ཡི་དྲིན་དྲིན་ཅིག་མས། ལག་པར་ཀྲོབ་དང་འབག་མགུ་ཏོ་གུ་ལྕགས་འབུབས་བཙུགས་འདྲོག་སི་སི་སྦེ་སྡོད་པ་ཅིན་དེ་ལས་སྟག་ཨ་ཙི་ཙི་སྤར་རུང་དེ་ལས་དེ་གིས་ཁྲག་ཁྲོ་ཅིག་འབདཝ་ལས་སྟག་འདི་སྤར་མ་ལོང་། ནོར་འདི་ཟ་གེ་མནོ་རུང་སེང་གེ་འདི་ཨ་ཙི་ཙི་སྤར་རུང་སྤར་མ་སྟེར་བར་ཨ་ནི་ནོར་རྫིཔ་དྲིན་དྲིན་ཅིག་ཡོད་དོ་བཟུམ་སྦེ་ར་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ཏེ་ཕྱི་ལྟར་དུ་འབད་བ་ཅིན་ཏེ་ད་ང་བཅས་ར་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་འདི་ཚུ་ང་བཅས་ནོར་རྫིཔ་བཟུམ་ཅིག་མས་པ་ཏེ། ཁོང་དྲིན་དྲིན་སྦེ་ཡོདཔ་ལས་བརྟེན་ཏེ་ལཱ་མ་ཁེལ། ནང་ལྟར་དུ་འབད་བ་ཅིན་སྲུང་མ་ཆོས་སྐྱོང་ཡེ་ཤེས་ཀྱི་མགོན་པོ་ལས་མགོན་བྱ་རོག་གདོང་ཅན་འདི་ཚུ་ང་བཅས་ནོར་རྫིཔ་འདི་ཁོང་ཨིན་མས་པ། ཁོང་གིས་དྲིན་དྲིན་སྦེ་ད་ཨ་ནི་སྦེ་ཡོདཔ་ལས་བརྟེན་ཏེ་གིས་ཨིན་ཟེར་མས་པ་སྨོ། ཨ་ནི་འབདཝ་ད་ལུ་ཏེ་ཕྲིན་ལས་ཀྱི་ནུས་ཤུགས་མངོན་སུམ་དུ་གྲུབ་ཟེར་མི་འདི་ཨ་ནི་ཨིན་ལགས། མི་དབང་རིམ་བྱོན་ཕྱོགས་ལས་རྣམ་པར་རྒྱལ་བའི་རྟེན་འབྲེལ་གྱི་ཆེད་དུ་དམིགས་ཏེ་གིས་ཨིན་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་དེ་ཡང་ཡེ་ཤེས་ཀྱི་ད་ནཱ་བཞག་དགོ་ནི་མེན། ད་ནཱ་ལས་མར་མགོན་པོའི་གི་ལོ་རྒྱུས་ལེ་ཤ་ཏེ་སླབ་སྡོད་པས་ཟེར་ད་ཕྱིས་སུ་ཨིན་རུང་ཡང་ཁག་ཆེ་ཏོག་ཏོ་ཨིན་མས། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ཅི་ཡང་ལྷག་བསམ་འདི་གིས་ཨ་ཙི་ཙི་ཟ་ད་ནུག་པ་དུས་ཚོད་འདི། ད་ཨ་ནི་འབདཝ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ད་ལྟོ་ག་གིས་དབུ་ཞྭ་བྱ་རོག་གདོང་ཅན་ལོ་དེ་བཟུམ་སྦེ་ཆོས་སྐྱོང་ཡེ་ཤེས་མགོན་པོ་ལོ་ཟེར་སླབ་སྡོད་པའི་ཏེ་ད་ང་བཅས་ར་ཏེ་ད་དེ་གི་རྒྱབ་ཁུངས་གནམ་མེད་ས་མེད་ཤེས་མི་མིན་ནུག་པ་ལགས། ཏེ་དེ་གི་རྒྱབ་ཁུངས་འདི་ཤེས་པ་ཅིན་དེ་ལས་ཆོས་སྐྱོང་ཡེ་ཤེས་མགོན་པོ་ལུ་ཡང་སྔར་དང་མ་འདྲ་གི་དད་པ་དང་ཡིད་ཆེས་ཅིག་ངེས་ཤེས་ཅིག་ཐོབ་འོང་ལགས། སྔར་དང་མ་འདྲ་གི་དད་པ་ངེས་ཤེས་ཅིག་ཐོབ་འདྲཝ་ཅིག་འབད་བ་ཅིན་ཁོང་གི་གྲོགས་དང་འཕྲིན་ལས་དེ་ དེ་ལས་ཏེ་ཧེ་མ་བ་ལྷག་སྦེ་ཏེ་མཛད་ནི་གི་རྩ་བ་འདི་ང་བཅས་ར་ཏེ་ད་དད་པ་དང་ཡིད་ཆེས་དེ་གི་ཏེ་རྒྱབ་ཁུངས་ཏེ་ཕྱི་ནང་གསང་བའི་གི་ཡོན་ཏན་འདི་ཚུ་ཧ་གོ་དགོ་པས་ང་བཅས་ཀྱིས། ཨིན་མས། ཏེ་ཆོས་སྐྱོང་ཡེ་ཤེས་མགོན་པོ་ཟེར་བ་ཅིན་ཏེ་ཕྲང་ཕྲང་ལས་ཏེ་ཨ་ནི་སྦེ་ཏེ་སྐུ་གཟུགས་ཐུང་ཟེར་ཨིན་མས། མིའུ་ཐུང་གི་སྟངས་སྟབས་ཀྱིས་ཨ་ནི་གཟུགས་ཐུང་ཀུ་ཕོཝ་སྦོམ། དེ་ལས་ཏེ་ཞལ་སྦོམ་མཆེ་བ་བཞི་བརྩེགས་པ་ཏེ་ཕྱག་ལུ་ཏེ་དོན་ཧིང་། དེ་ལས་ཏེ་ཕྱག་ཡང་བེ་ཏའི་འབྲས་བུ་སྙིང་འདྲ་བ་ལོ། དེ་ལས་ཏེ་ཐོད་པ་ཁྲག་གིས་གང་བ་ལོ་ཟེར་ཏེ་ད་ཨ་ནི་བཟུམ་ཅིག་གི་ཏེ་ཕར་ཨ་ནི་སྦེ་བཟོ་བཞག་བཞགཔ་གི་རྣམ་པ་ཅིག་སྦེ་མེན་པར་ཞིནམ་ད་ཆོས་སྐྱོང་ཡེ་ཤེས་མགོན་པོ་ཟེར་མི་འདི་ག་ཏེ་ལས་སྦེ་ག་ལས་སྦེ་བྱུང་བྱུངམ་ཨིན་ན། བྱུང་ས་གི་ཁུངས་ག་དེ་སྦེ་ཨིན་ན། འཇིག་རྟེན་གྱི་ཁམས་འདི་ནང་ལུ་བྱོན་བྱོན་མི་འདི་དོན་དག་ག་ཅི་ལས་བརྟེན་ཏེ་བྱོནམ་ཨིན་ན་འདི་ཚུ་ཤེས་པ་ཅིན་ཏེ་ཆོས་སྐྱོང་འདི་ཚུ་ལས་ཏེ་ད་ང་བཅས་ར་ཤེས་ནས་དད་པ་ཐོབ་པ་ཟེར་མི་འདི་ཨ་ནཱ་ལས་བརྟེན་ཏེ་ཏེ་འབྱུང་ནི་འོང་མས་མནོ་སྟེ་གིས་སྦེ་ཏེ་ང་ར་གིས་ག་ཤེས་གོ་ཤེས་ཅིག་ཞུ་དེ་སྦེ་ཞུ་དོ་ཟེར་ཞུ་ནི། ད་རིས་ཚང་མ་ནཱ་བཞག་དགོ་པས་ལགས། ཕྱོགས་ལས་རྣམ་པར་རྒྱལ་བའི་རྟེན་འབྲེལ་གྱི་ཆེད་དུ་སྨོས་པ་ཡིན་ཟེར་ཚིག་མཚམས་འདི་ཨ་ནི་ལས་སྦེ་སྨོ་ཤིག་ལགས།